ཡ་ལགས་སོ། ད་བླ་མ་དམ་པའི་ཞབས་ལ་ཕྱག་འཚལ་ལོ་ཟེར། ད་ད་རིས་ནཱ་ལས་མར་གྱི་སྐབས་སུ་བབ་པ་གང་ཤར་གཏམ་གྱི་ཕྲེང་བ་གི་འཕྲོ་མཐུད་དེ་འབད་བ་ཅིན་ད་ང་བཅས་ར་ད་གནམ་མེད་ས་མེད་ཀྱི་ཟེར་ད་ཁག་ཆེ་ཏོག་ཏོ་ཅིག་ཨིན་མས་ལགས། ཏེ་དེ་ག་དེ་སྦེ་གསུངས་ནུག་ཟེར་བ་ཅིན། ཡང་ལ་ལ་ཤི་རན་ཁར་འཕོ་བ་འདེབས་པ་ལ་བརྩོན་པ་དེ་ལས་ཀྱང་རྒྱུ་མཚན་ཤེས་དགོས་པས། དེ་ཡང་འཕོ་བ་ཚད་དུ་འབྱོངས་པའི་གང་ཟག་གིས། ཚེ་འདས་ཕྱི་དབུགས་ཆད་ཅིང་ནང་དབུགས་མ་ཆད་པའི་མཚམས་དེར་འཕོ་བ་འདེབས་པ་དེ་ཐེབས་ན་རྣམ་ཤེས་དག་ཞིང་དུ་སྤར་ཚར་བ་ཡིན་ཟེར། ད་ཨ་ནི་གནམ་མེད་ས་མེད་ཁག་ཆེ་དྲགས་ཨིན་མས་ལགས། ང་བཅས་ར་ཀུན་གྱིས་མཁྱེན་དགོཔ་ད་ད་རེས་ནངས་པ་གཅིག་གིས་གཅིག་མིག་ཏོ་བལྟ་སྟེ་གི་སྦེ་ཏེ་ད་འདྲཝ་མ་འདྲཝ་ལེ་ཤ་འབད་ནི་འདུག། ད་ངོ་མ་འདི་ར་ལགས། ཏེ་ཤི་རནམ་ད་ལུ་ཏེ་འཕོཝ་རྐྱབ་ཚུགས་མི་འདི་ཏེ་ད་ཨའོ་ད་ཤི་ནི་ལ་ལུ་ཅིག་ཏེ་ཤི་ཉིནམ་གཅིག་དང་གཉིས་འགྱོཝ་ད་འཕོཝ་རྐྱབ་མི་འདུག། ད་ཨ་ནི་འབདཝ་ད་ལུ་ད་ཤི་རནམ་ད་ལུ་འཕོཝ་རྐྱབ་ནི་འདི་ཏེ་ལེགས་ཤོམ་ཨིན་ཟེར་མས་པ། དེ་འབདཝ་ད་ལུ་འཕོ་བ་ཟེར་མི་འདི་གི་རྒྱུ་མཚན་ཤེས་དགོ་ཟེར། འཕོ་བ་ཟེར་མི་གི་རྒྱུ་མཚན་མ་ཤེས་པར་ཏེ་ད་འཕོ་བ་ཟེར་མི་འདི་གི་རྒྱུ་མཚན་འདི་ག་དེ་སྦེ་ཤེས་དགོ་ཟེར་བ་ཅིན་དང་པ་ར་འཕོཝ་རྐྱབ་མི་གི་བླམ་ཨིན་རུང་སློབ་དཔོན་ཨིན་རུང་མཁན་པོ་ཨིན་རུང་རིན་པོ་ཆེ་ཨིན་རུང་ག་ར་ཨིན་རུང་དེ་གང་ཟག་ཁོ་ར་གཏམ་སྙན་གྲགས་ཡོདཔ་ཅིག་གིས་མི་བཏུབ་ཟེར། གོ་ས་ཡོདཔ་ཅིག་གིས་མི་བཏུབ། སྐད་གྲགས་ཡོདཔ་ཅིག་གིས་མི་བཏུབ། རྒྱུ་ནོར་ཡོདཔ་ཅིག་གིས་མི་བཏུབ་ཟེར། དེ་ག་ཅི་དགོ་ཟེར་བ་ཅིན་འཕོ་བ་ཚད་དུ་འབྱོངས་པའི་གང་ཟག་གིས་ཟེར་མས་པ། ཁོ་ར་ར་འཕོ་བ་ལེགས་ཤོམ་སྦེ་དང་པ་བརྒྱུད་པའི་གི་བླ་མ་རིམ་པ་འདི་ཚུ་བར་མ་ཆད་པར་ད་འཕོ་བ་ལུ་ང་བཅས་ར་ཏེ་སྙན་བརྒྱུད་ཀྱི་འཕོ་བ། གནམ་ཆོས་ཀྱི་འཕོ་བ། འོད་དཔག་མེད་ཀྱི་འཕོ་བ། འབྲི་གུང་གི་འཕོ་བ་རྒྱ་མཚོ་མ་ཟེར་འཕོ་བ་འདྲཝ་མ་འདྲཝ་ལེ་ཤ་ཡོད། ཏེ་ཡོད་དེ་འབད་ས་ཅིག་རུང་ཆ་མཉམ་ར་ཧ་ལམ་དོན་དག་གཅིག་ས་སུ་ཅིག་ཨིན། འཕོ་བ་ཟེར་མི་འདི་སྤོ་བཏང་ནི་འདི་ཨིན་མས། དེ་ལས་ཚེ་འདས་ཀྱི་རྣམ་ཤེས་འདི་ཏེ་ང་བཅས་ར་དག་པའི་ཞིང་ཁམས་ནང་ལུ་ཡར་སྤོ་བཏང་ཚུགས་མི་ཅིག་ལུ་ཏེ་འཕོ་བ་ཟེར། ད་ཨ་ནི་འབདཝ་ད་ལུ་འཕོཝ་རྐྱབ་མི་གི་ཏེ་གང་ཟག་འདི་ཏེ་ག་དེམ་ཅིག་དགོ་པས་ཟེར་བ་ཅིན་འཕོ་བ་ཚད་དུ་འབྱོངས་པའི་གང་ཟག་གིས་ཟེར་མས་པ་ལགས། ཏེ་འཕོ་བ་ལེགས་ཤོམ་སྦེ་ཁོ་ར་ཚད་དང་ལྡན་པ་སྦེ་ང་བཅས་ར་འཕོ་བ་ཏེ་ད་འཕོ་བ་ལུ་ཏེ་རབ་ཆོས་སྐུ་གི་འབྲིང་ལོངས་སྐུ་གི་ཐ་མ་སྤྲུལ་སྐུ་གི་དེ་ལས་གཞན་ཕན་ཐུགས་རྗེ་གི་འཕོ་བ་ཐ་མལ་འདུ་ཤེས་གསུམ་ལྡན་གྱི་འཕོ་བ་ཟེར་འཕོ་བ་ལུ་ལྔ་ཡོད་པས་ལགས། ད་ཨ་ནི་ད་ལྟོ་གཞན་ཕན་ཐུགས་རྗེ་གི་སྒོ་ནས་ད་གཤིན་པོ་རྗེས་སུ་འཛིན་པའི་གི་ཆེད་དུ་ལུ་རྐྱབ་མི་གི་འཕོ་བ་འདི་ད་ཨ་ནི་ལུ་གཞན་ཕན་ཐུགས་རྗེ་གི་འཕོ་བ་འདི་ཨིན་པས། ད་ཨ་ནི་གཞན་ཕན་ཐུགས་རྗེ་གི་འཕོ་བ་འདི་རྐྱབ་པ་དང་བཅས་པ་ལུ་དང་པ་གང་ཟག་རང་ཏེ་འཕོ་བ་ལེགས་ཤོམ་སྦེ་འབྱོངས་ཞིནམ་ལས་ཏེ་འཕོ་བའི་གི་འཕོ་རྟགས་འདི་ཚུ་ཐོན། འཕོ་རྟགས་ཐོནམ་ཙམ་ཅིག་གིས་མི་བཏུབ། འཕོཝ་འདི་ཉུང་མཐའ་ར་ཏེ་ཟླཝ་རེ་རེ་ནང་ལུ་ཚར་གཉིས་གཉིས་དེ་རེ་སྦྱང་དགོ་ཟེར་མས་པ། འཕོ་བ་འདི་ཁོ་ཕར་མ་ཉམས་པར་བཞག་དགོ་པ་ཅིན། ད་ཨ་ནི་འཕོ་བ་ཚད་དུ་འབྱོངས་པའི་གང་ཟག་གིས་ཚེ་འདས་ཟེར་ད་ཨ་ནི་ཚེ་འདས་མི་ཤི་མི་འདི་ལུ་ཏེ་ང་བཅས་ཀྱིས་འཕོཝ་འདི་རྐྱབ་ད་ལུ་ཏེ་རྐྱབ་ཐངས་འདི་ག་དེ་སྦེ་རྐྱབ་དགོ་ཟེར་བ་ཅིན་ཕྱི་དབུགས་ཆད་ཅིང་ནང་དབུགས་མ་ཆད་པའི་མཚམས་དེར་ཟེར། ད་གནད་ཀ་ངོ་མ་འདི་ཨ་ནི་ཨིན། ཏེ་ཚེ་འདས་ཀྱི་ཕྱི་དབུགས་འདི་ཆད་ཚར། ནང་དབུགས་འདི་མ་ཆད་པའི་གི་བར་ན་གུ་ལུ་ཨ་ནཱ་ལུ་དེ་ལས་འཕོ་བ་འདེབས་པ་དེ་ཟེར་ཏེ་འཕོ་བ་རྐྱབ། འཕོ་བ་རྐྱབ་མི་གི་གང་ཟག་དེ་རྐྱབ་ཚུགས་མི་གི་ནུས་པ་ཡོད་མི་ཅིག་གིས་རྐྱབ་པ་ཅིན་དེ་ལས་འཕོཝ་འདི་ཕར་ཐེབས་དགོ་ལགས། འཕོཝ་འདི་ཐེབས་ཞིནམ་ལས་དེ་ལས་རྣམ་ཤེས་དག་པའི་གི་ཞིང་དུ་སྤར་ཚརཝ་མས། ད་ཨ་ནི་རྣམ་ཤེས་ཁོ་ར་ར་དག་པའི་ཞིང་དུ་སྤར་ཚར་ཞིནམ་ལས་ཏེ་ང་བཅས་ཀྱིས་ཤུལ་ཤུལ་བདའ་སྟེ་ཏེ་ཚེ་བཟུང་མི་ལོ་ཟེར་མ་འབད་རུང་བཏུབ་ཟེར་མས་པ། ཏེ་ཐད་རི་བ་རི་འཕོཝ་རྐྱབ་བཏང་དཔ་འདྲཝ་ཅིག་འབད་བ་ཅིན། ད་དེ་ག་དེ་སྦེ་སྨོ་ཟེར་བ་ཅིན་ཧེ་མ་ཡར་བོད་ལུ་ཏེ་ད་རུང་ཨ་ནི་སྦེ་གང་ཟག་འཕོ་བ་རྐྱབ་མི་གི་གང་ཟག་ཚད་ལྡན་འདི་ཚུ་གིས་འཕོ་བ་རྐྱབ། རྐྱབ་པའི་གི་དུས་ཚོད་འདི་ཚུ་ཀྲིག་ཀྲི་གུ་ཕོག། དེ་ལས་ཚེ་འདས་ཀྱི་རྣམ་ཤེས་འདི་ཏེ་དག་པའི་གི་ཞིང་ཁམས་ནང་ལུ་ཡར་ཏེ་སྤར་བཏང་ཚརཝ་ད་ལུ་འཕོ་བ་འདེབས་ཚར་བའི་གི་ཤུལ་ཤུལ་ལུ་བོད་ལུ་འབད་བ་ཅིན་སྔར་བོད་དུ་ལ་ལ་འཕོ་བ་འདེབས་ཚར་ནས་ཕུང་པོ་མེད་པར་བཟོ་རྒྱུ་མ་གཏོགས་ལས་གཞན་བྱེད་མི་དགོས་པའི་ལོ་རྒྱུས་དེ་སྦེ་གསན་ཡི་ཟེར་མས། ཧེ་མ་བོད་ལུ་འབད་བ་ཅིན་ད་རུང་ཨ་ནི་བླ་མ་མཚན་ཉིད་དང་ལྡན་པ་འདི་ཚུ་གིས་འཕོ་བ་རྐྱབ་ཚར་ཞིནམ་ལས་དེ་ལས་རྣམ་ཤེས་འདི་ཡར་དག་པའི་ཞིང་ཁམས་ནང་སྤར་ཚརཝ་མས། རྣམ་ཤེས་འདི་དག་པའི་ཞིང་ཁམས་ནང་སྤར་ཚར་ཡི། ཏེ་ནཱ་ཤུལ་ཤུལ་བདའ་སྡོད་མི་གི་རོ་འདི་ས་དང་རྡོ་ཨིན། དེ་ལུ་ཏེ་ག་དེ་སྦེ་འབད་རུང་ཁྱད་པར་གང་ཡང་མེད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ནམ་ཐད་རི་བ་རི་འཕོཝ་རྐྱབ་འཕོཝ་འདི་ཐོས། ཏེ་དེ་ཡང་རོགས་རྣམ་ཤེས་འདི་གཤིན་པོ་གི་རྣམ་ཤེས་འདི་དག་པའི་ཞིང་ཁམས་ནང་སྤར་ཚརཝ་འདྲཝ་ཅིག་འབད་བ་ཅིན་ཏེ་ཧེ་མ་བོད་ལུ་ལོག་ཤུལ་ཤུལ་ལས་ཕུང་པོ་འདི་ཏེ་ཡར་རི་ཁ་ལུ་བསྐྱལ། བྱག་ལུ་བྱིན་རུང་བྱིན། ཆུ་ནང་བཙུགས་རུང་བཙུགས། མེ་བཏང་རུང་བཏང་། ཨ་ནེམ་ཅིག་མ་གཏོགས་ཅིག་པོ་ད་ནཱ་ལས་ཕར་གྲོ་ཟླ་བཞི་ཨིན་ལོ། བདུན་ཚིགས་ཨིན་ལོ། 14 ཨིན་ལོ། 21 ཨིན་ལོ། དེ་ལས་བདུན་གཉིས་པ་ཨིན་ལོ། བདུན་གསུམ་པ་ཨིན་ལོ་ཟེར་དེ་བཟུམ་དེ་བཟུང་དགོཔ་མེད་ཟེར་མས་པ། རང་རེ་ད་ལྟ་འཕོ་བ་ལེགས་པར་ཐེབས་པའང་དཀའ་ཟེར། ད་ང་བཅས་ད་རེས་ནངས་པ་ཏེ་ང་བཅས་བཟུམ་ཅིག་གིས་དུས་ངན་སྙིགས་མ་ལྔ་བདོ་ནང་ཏེ་གང་ཟག་ལས་དང་སྐལ་བ་དམན་པ་ཏེ་ང་བཅས་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་དང་པ་ར་འཕོ་བ་ཐེབས་པ་ལཱ་ཁག་འདུག་ཟེར། འཕོ་བ་ཐེབས་པ་དཀའ་ཟེར། ལན་གཅིག་ཐེབས་ཀྱང་ཟེར་ག་དེམ་ཅིག་སྦེ་ཐེངས་པོ་ཅིག་ཏེ་ད་རུང་འཕོཝ་རྐྱབ་མི་གིས་རྐྱབ་འཕོཝ་ཐེབས་ཏེ་གི་སྦེ་ཏེ་ད་རྣམ་ཤེས་འདི་ ཏེ་ད་ཞིང་ཁམས་ཅིག་ནང་བསྐྱལ་ད་ར་འབད་དེ་འབད་ས་ཅིག་རུང་དེ་ལུ་ཧ་ལས་དགོཔ་ག་ནི་ག་ནི་མེད་གསུངས་མས། ཐེབས་ཀྱང་ལས་དབང་གིས་སླར་འཁོར་བར་ལྷུང་སྲིད་པས་ཟེར། ཏེ་ལོག་སྟེ་རང་གི་ལས་ངན་པ་དེ་ད་ལྟོ་ཐེངས་པོ་ཅིག་ཕ་བུ་བཅའ་མི་གི་ནུས་པ་ཕ་བུ་ཁོ་རའི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་སྦེ་ཏེ་ཡར་དག་པའི་ཞིང་ཁམས་ནང་རྣམ་ཤེས་དེ་ཡར་ཐེངས་པོ་ཅིག་ཡར་བཏང་ན་ཡར་བསྐྱལ་ད་ཟེར་འབད་དེ་འབད་ས་ཅིག་རུང་གཤིན་པོ་དེ་ཁོ་ར་གི་ལས་ངན་དེ་གནམ་མེད་ས་མེད་ཤུགས་ཆེ་དྲགས་པ་ཅིན་ཨ་ནི་གིས་སྦེ་སླར་འཁོར་བར་ལྷུང་སྲིད་པས་ཟེར། ད་ཨ་ནི་ལས་བརྟེན་ཏེ་གིས་སྦེ་ད་རེས་ནངས་པ་ཞག་གྲངས་21གི་བར་ཉིན་རེ་བཞིན་ཟེར་ང་བཅས་ལྟ་བུ་ལྟ་བུ་ཏེ་དྲོ་ཟླ་བཞི་ལས་འགོ་བཙུགས་ཏེ་གིས་སྦེ་ཏེ་ད་ཞག་21གི་ནང་འཁོད་ནང་ལུ་ཉིན་མ་རེ་རེ་བཞིན་དུ་རྣམ་ཤེས་དགུག་ཅིང་ལམ་སྟོན་གནས་སྤར་ཡང་ཡང་བྱེད་དགོས་པ་ལ་བསམ་ན་ཟེར་མས་པ་ཏེ། ད་དང་པ་ཕ་བུ་རྐྱབ་པའི་ཚེ་ཅིག་རྐྱབ། ད་དང་པ་ཕ་བུ་རྐྱབ་པའི་ཚེ་རྐྱབ་ཚར་ཞིནམ་ལས་རྣམ་ཤེས་དེ་ཡར་དག་པའི་ཞིང་ཁམས་ནང་ལུ་ཏེ་སྤར་ཚརཝ་འདྲཝ་ཅིག་འབད་བ་ཅིན་ད་རུང་ཡར་དག་པའི་ཞིང་ཁམས་ནང་སྤར་ཚར་ཚར་གྱི་རྣམ་ཤེས་ཅིག་ང་བཅས་ཀྱིས་ཁྲེ་ཁྲེ་ར་ན་མོ་སངས་རྒྱས་ཀྱི་བཀའ་བདེན་པ་དང་ཆོས་ཀྱི་བཀའ་བདེན་པ་དང་ཟེར་མར་བཀུག་སྟེ་གིས་སྦེ་ཏེ་ཞག་21གི་ནང་འཁོད་ནང་ལུ་ལྟ་བུ་ན་བུ་ད་ཚེས་དགུ་19 29ཟེར་མི་འདི་ད་ཤི་སྒོ་ཕོགཔ་ཨིན་ཟེར། དགུ་གསུམ་འདི་ཤི་སྒོ་འབད་ནི་འདི་གིས་ཏེ་དེ་ལུ་གཤིན་པོ་འདི་ལུ་ལྟོ་བྱིན་པ་ཅིན་ཏེ་གཤིན་པོ་འདི་གིས་མི་ཐོབ་ཟེར། དགེ་རྩ་འདི་ཚུ་ཁོ་ལུ་མི་ཐོབ་ཟེར། ཏེ་གཤིན་པོ་ལུ་ཏེ་ལྟོ་བྱིན་ནི་གི་ལུགས་སྲོལ་མིན་ནུག་པ་སྨོ། ཨ་ནི་མ་གཏོགས་ཅིག་པོ་ཞག་27ཟེར་མི་འདི་ཟླཝ་གཅིག་ནང་ལུ་ཏེ་གཤིན་པོ་ལུ་ལྟོ་བྱིན་བཏུབ་པས། ད་ཨ་ནི་འབད་དགོཔ་ལས་ང་བཅས་ར་ད་ཨ་ནི་གཤིན་པོ་འདི་གི་ཆེད་དུ་ལུ་ཉིན་མ་རེ་རེ་བཞིན་དུ་ང་བཅས་ཀྱིས་དྲོ་པ་ཚར་གཅིག་བླ་བཀུག། ཉིན་མ་ཚར་གཅིག་བླ་བཀུག། ཕྱི་རུ་ཚར་གཅིག་བླ་བཀུག། ལྟོ་བྱིན་མི་གི་ཏེ་དེ་ཚུ་ལུ་བལྟཝ་འདྲཝ་ཅིག་འབད་བ་ཅིན་ཧ་ལམ་ཏེ་ཁྲེལ་ལས་བཏགས་པའི་གི་འཕོ་བ་དེ་དགོས་པ་མིན་འདུག་ཟེར། ཏེ་ད་ཧེ་མ་འཕོ་བ་རྐྱབ་པས་ལོ་ཟེར་འཕོ་བ་རྐྱབ་མི་མ་ཐོབ། ཏེ་གནམ་མེད་ས་མེད་ཀྱི་ནང་ཐོབ་འབད་དགོཔ་ཅིག་མིན་ནུག་ཟེར་མས། དང་པ་ར་འཕོ་བ་རྐྱབ་མི་མི་ཐོབ་པས། འཕོ་བ་རྐྱབ་མི་ཐོབ་ས་དེ་འབད་དེ་འབད་ས་ཅིག་རུང་ཚིག་སྐམ་ཅིག་མ་འདོན་པར་མི་བཏུབ་པས། འཕོ་བ་བརྒྱུད་པའི་གི་གསོལ་འདེབས་ཆུང་ཙམ་ཅིག་གིས་མི་བཏུབ་པས། ཕཊ་ཟེར་སླབ་ཤེས་ཙམ་ཅིག་གིས་མི་བཏུབ་པས། ཚེ་འདི་གི་རྣམ་པར་ཤེས་པ་འདི་ཚུར་བཀུག་ཞིནམ་ལས་ཨ་ནི་རྣམ་ཤེས་འདི་ཡར་དག་པའི་གི་ཞིང་ལུ་འདྲེན་ཚུགས་པའི་གི་ཏེ་ནུས་པ་ཡོད་པ་ཅིག། ཚེ་འདི་གི་རྣམ་ཤེས་འདི་དང་རང་གི་རིག་པ་གཉིས་གཅིག་ཏུ་བསྲེ། རང་གི་རིག་པ་འདི་ལུ་གི་ཏེ་ཡར་བདེ་བ་ཅན་གྱི་ཞིང་ཁམས་དཔེར་ན་ལུ་སངས་རྒྱས་འོད་དཔག་མེད། འཕགས་པ་སྤྱན་རས་གཟིགས། ཟངས་མདོག་དཔལ་རི་འབད་བ་ཅིན་ཨོ་རྒྱན་གུ་རུ་རིན་པོ་ཆེ། འོག་མིན་སྟུག་པོ་བཀོད་པའི་ཞིང་ཁམས་ནང་འབད་བ་ཅིན་རྡོ་རྗེ་འཆང་ལ་སོགས་པའི་གི་ཐུགས་ཀར་བསྟིམ་སྟེ་གིས་སྦེ་ཏེ་ཡར་སྤར་ཚུགས་མི་གི་ནུས་པ་ཅིག་དགོ་པས། ད་དེ་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་འཕོ་བ་རྐྱབ་རུང་མ་རྐྱབ་རུང་ད་ད་རེས་ནངས་པ་འཕོ་བ་འདི་ཧ་ལམ་ཅིག་སི་ཊའིལ་བཟུམ་ཅིག་ཡར་སོ་ནུག་པ། ད་ཁོ་འཕོ་བ་རྐྱབ་ཚར་ཡི། ད་ད་ལྟོ་ང་ཕར་རིན་པོ་ཆེ་ཨ་ནི་ལུ་ཏེ་ཕོན་ནང་ཕུལ། ཏེ་རིན་པོ་ཆེ་འདི་ད་རེས་ཕར་འཇར་མན་ལུ་བཞུགས་ནུག། ཏེ་ནཱ་མིན་ནུག། ཨིན་རུང་ང་གིས་ནཱ་ལས་ཕར་ཏེ་ད་ལས་བརྒྱུད་འཕྲིན་ཕུལ་ཝཊསི་ཨེཔ་ནང་ལུ་ཏེ་ད་ཕུལ་ཅི་ལོ་རུང་ད་ལྟོ་ར་ཕར་ལས་ཚུར་འཕོ་བ་གནང་། ད་ཨ་ནི་སྦེ་འབད་ཡི་ཟེར། ད་ཏེ་ནཱ་ཨ་ནི་བཟུམ་ལེ་ཤ་འདུག་ལགས། ཏེ་མི་ཆོས་དང་མནའ་ཆོས་མ་གཏོགས་ཅིག་པོ་དོན་དུ་ལུ་ཕར་གཤིན་པོ་འདི་ལུ་ཕན་ཐོགས་པའི་གི་ལཱ་མེན་མས་པ་ཏེ། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་བཟུམ་གྱི་ཏེ་ད་འཕོ་བ་རྐྱབ་རུང་མ་རྐྱབ་རུང་ཉིན་མ་རེ་རེ་བཞིན་དུ་ལུ་ང་བཅས་ར་མཆོད་གནས་ཚུ་ད་རིས་མེ་འཁྲུག་བཏང་མི་ལོ། ནངས་པ་ཞི་ཁྲོ་བཏང་མི་ལོ། གནངས་ཚེ་སྤྱན་རས་གཟིགས་བཏང་མི་ལོ་ཟེར་ཏེ་བླ་བཀུག་ལྟོ་བྱིན་དགོ་པས་གསུངས་མས། ཏེ་བླ་བཀུག་ལྟོ་བྱིན་དགོཔ་ཨིནམ་ལྟོ་བྱིན་ལམ་སྟོན་དགོཔ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཡང་ན་ཐེ་ཏེ་ཤི་རནམ་ད་ལུ་དེ་ལས་གནམ་མེད་ས་མེད་ནཱ་ཐོབ་སྟེ་འཕོ་བ་རྐྱབ་པས་ལོ་ཟེར་དེ་བཟུམ་འབད་དགོཔ་ཅིག་མིན་ནུག། ཏེ་ཧ་ལམ་ཅིག་ང་བཅས་ར་ཁྲེལ་ལས་ལྟ་བུ་ཟེར་ཁྲེལ་ལས་ཟེར་ཁྲེལ་གྱི་འཕོ་བ་བཟུམ་ཅིག་སྦེ་ཨའོ་དེ་མ་འབད་བ་ཅིན་ད་ང་རོགས་ཀྱིས་སླབ་འོང་སྨ་རེ་ཟེར། ད་ཨ་ནི་དགོས་པ་མིན་འདུག་གམ་ཟེར་མས། དགོས་པ་འདུག་གམ་ཟེར་དྲི་བ་ཅིག་བཏངམ་མས་ང་བཅས་ལུ། ཁྲི་རབས་70པ་གིས། ཕལ་ཆེར་བརྒྱུད་འཕྲིན་ཐོག་ཏུ་འཕོ་བ་བྱེད་ཀྱི་ཟེར་མཁན་འདུག་པས། འཕོ་བ་ཟེར་བ་དེ་གཤིན་པོའི་རྣམ་ཤེས་དང་རང་གི་རིག་པ་གཉིས་གཅིག་ཏུ་བསྲེ་དགོས་པ་མ་གཏོགས་རང་གི་སྐད་དང་གཤིན་པོ་གི་རྣ་བ་གཉིས་བསྲེ་རྒྱུ་མིན་པས་དེ་ཅི་ཕན་ཟེར་ཨ་ནི་ལགས། གནམ་མེད་ས་མེད་ཀྱི་གནད་འགག། ད་ལ་ལུ་ཅིག་གིས་ཏེ་ད་རིན་པོ་ཆེ་ཕར་བྱོན་ལོང་མིན་འདུག་པས་ཟེར་ཅི་རུང་ཏེ་ཕོན་ནང་སྦེ་འཕོ་བ་ཅིག་གནང་གནངམ་མས། ད་ལྟོ་ངེ་གི་ཕམ་འབད་རུང་སྤུན་ཆ་འབད་རུང་ཆ་རོགས་འབད་རུང་ཨ་ནེམ་ཅིག་ད་ཕར་ཏེ་ཧ་ལམ་ཅིག་ཏེ་དབུགས་ཐང་ཆད་དོ་ཆད་སྦེ་ཡོད་པས་ཟེར། ཏེ་ད་ཐག་རིང་ས་ཅིག་ཁར་འབད་བ་ཅིན་ཏེ་ད་རེས་ནངས་པ་ང་བཅས་ར་འཕྲུལ་རིག་ཏེ་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ཕལ་ཆེར་བརྒྱུད་འཕྲིན་གྱི་ཐོག་ཏུ་འཕོ་བ་བྱེད་ཀྱི་ཟེར་མཁན་འདུག་ཟེར་མས་པ། ཏེ་དེ་སྦེ་སླབ་མི་ཐོནམ་མས་ཟེར། ཕོན་ནང་སྦེ་འཕོ་བ་རྐྱབ་གནང་ཟེར། ཨ་ནི་འབདཝ་ད་ལུ་འཕོ་བ་ཟེར་མི་འདི་ར་གཤིན་པོ་གི་རྣམ་ཤེས་འདི་དང་ནཱ་འཕོ་བ་རྐྱབ་མི་གི་རིག་པ་རྣམ་པ་གཉིས་པོ་འདི་གཅིག་ཏུ་བསྲེས་ཞིནམ་ལས་ཏེ་ཡར་དག་པའི་ཞིང་ཁམས་ལུ་སྤར་ནི་མ་གཏོགས་ཅིག་པོ་ནཱ་ལས་ཕར་འཕོ་བ་གནང་མི་གི་སྐད་འདི་དང་ཕར་གཤིན་པོ་གི་རྣམ་ཅོ་འདི་སླ་བསྲེ་སྟེ་གིས་སྦེ་ཏེ་འབད་དེ་གིས་སྦེ་ཏེ་འཕོ་བ་མི་འགྱོ་ཟེར་མས། ཨིན་མས། ཨ་ནི་རྣ་བ་གོཝ་ཙམ་ཅིག་གིས་མི་བཏུབ་གསུངས་མས། ཨ་ནི་འབདཝ་ད་ལུ་ནཱ་ལས་ཕར་ཏེ་ཨ་ཨིན་ན་ཏེ་འབད་བ་ཅིན་འཕོ་བ་ཅིག་ང་གིས་ཟེར་ཏེ་འཕོ་བ་གི་གསོལ་འདེབས་འདི་གནམ་མེད་ས་མེད་མེད། ཤོ་ལོ་ཀ་གཅིག་ཨིན་ཅི་ར་ཨིན། ཏེ་འོད་དཔག་མེད་ཀྱི་འཕོ་བ་ཨིན་རུང་སྙན་བརྒྱུད་འཕོ་བ་ཨིན་རུང་ཡང་ན་མ་དེ་ལས་ཏེ་གསོལ་འདེབས་ཏེ་ཚིག་ཏེ་ཤོ་ལོ་ཀ་གཅིག་ཨིན་ཅི་བཏང་དེའི་ཤུལ་ཤུལ་ད་དེ་གིས་ཏེ་ཕར་ཕཊ་ཟེར་ཚར་གཉིས་གསུམ་ཅིག་སླབ་འབད་ཞིནམ་ལས་ཡ་ད་འབདན་འགྲོ་ཟེར་སྨ་རེ་ཁྱོད་ཚ་གྱང་མ་ལང་སྨ་རེ་ཟེར། ད་ཨ་ནི་བཟུམ་འདི་ང་བཅས་ར་འཕོ་བ་ཟེར་མི་འདི་ར་དེ་ལས་ག་ཅི་སྨོ་ཟེར་བ་ཅིན་འཕོ་བ་ཟེར་མི་གི་དོན་དག་འདི་ད་ཅི་ཡར་གོང་ལུ་ཞུ་དོ་བཟུམ་སྦེ་རྩ་བ་འདི་ ཕོཝ་བཅའ་མི་གི་རིག་པ་འདི་དང་གཤིན་པོ་གི་རྣམ་ཤེས་གཉིས་གཅིག་ཏུ་བསྲེས་ཞིནམ་ལས་ཏེ་དག་པའི་ཞིང་ཁམས་ལུ་འཕོ་མི་འདི་ལུ་འཕོ་བ་ཟེར་སླབ་ཨིན་པས། དེ་མ་ཡིན་པའི་གི་ཕོཝ་བཅའ་མི་གི་སྐད་ཀྱི་སྒྲ་འདི་དང་ཕར་ཕོཝ་རྐྱབ་སའི་གི་གཤིན་པོ་འདི་གི་རྣམ་ཅོ་གཉིས་ཏེ་གཅིག་ཁར་སླ་བསྲེ་བསྲེ་ཚུགས་ཙམ་ཅིག་གིས་འདི་ཏེ་ག་ཅི་ཕན་སྨོ་ཟེར་མས། གང་གི་སྐབས་སུའང་གལ་ཆེ་བ། སྟོང་ཉིད་སྙིང་རྗེ་ཟུང་འཇུག་གི་ཉམས་ལེན་ལ་བློ་གཏད་ན་ཁ་རོག་བསྡད་པ་ལ་འོས་མེད་པས། དེ་ལྟར་ན་གང་ཡང་བྱེད་རྒྱུ་མི་འདུག་ཟེར་ནས་ཟེར། ད་ཨ་ནི་ང་བཅས་ར་མི་གིས་ར་ཅིག་ཉན་མི་བཏུབ་པ་དེ་ལགས། ད་ང་བཅས་ར་ག་ཅི་གི་སྐབས་ར་འབད་དེ་འབད་ས་ཅི་རུང་ད་གཤིན་པོ་ཅིག་གི་ཧང་གུ་བཀལ་ཏེ་འབད་དེ་འབད་ས་ཅི་རུང་ག་ཅི་ཁག་ཆེ། ཨིན་ཅི་མིན་ཅི་ཕག་ཕེག་ཟེར་མི་འདི་འབད་མི་དགོ་པས། ག་ཅི་སྨོ་ཟེར་བ་ཅིན་སྟོང་ཉིད་སྙིང་རྗེ་ཟུང་འཇུག་གི་ཉམས་ལེན་ཤེས་པ་ཅིན་རབ་ཨིན་མས། དེ་མེན་པ་ཅིན་རང་གི་ཡི་དམ་གྱི་ལྷ་ག་ཨིན་མི་འདི་བསྒོམ། དེའི་གི་ཐུགས་ཀྱི་འོད་ཟེར་འདི་ཏེ་གཤིན་པོ་འདི་ལུ་ཕོག། རྣམ་ཤེས་འདི་ལུ་ཕོག། དེ་དང་གཅིག་ཁར་ཏེ་ཡི་དམ་གྱི་ལྷ་ཡི་ཐུགས་དང་དེ་ལས་རྣམ་ཤེས་ཀྱི་གཤིན་པོ་གི་རྣམ་ཤེས་གཉིས་གཅིག་ཏུ་འདྲེས་ཏེ་གི་སྦེ་ཏེ་ད་འབད་ཚུགས་པ་ཅིན་ད་ང་རའི་གི་ཚོར་སྣང་ཨིན་ལགས། ད་ལྟོ་ནཱ་ཏེ་ད་ཁྲི་རབས་70པ་གིས་གསུངས་མི་འདི་གང་གི་སྐབས་སུའང་ཟེར་ནམ་ར་འབད་དེ་འབད་ས་ཅི་རུང་ང་བཅས་ར་གལ་ཆེ་བ་འདི་རྩ་བ་འདི་སྟོང་ཉིད་སྙིང་རྗེ་ཟུང་འཇུག་གི་ཉམས་ལེན་ལུ་བློ་གཏད་ཞིནམ་ལས། སྟོང་ཉིད་སྙིང་རྗེ་ཟུང་འཇུག་གི་ཉམས་ལེན་ལུ་བློ་གཏད་ཞིནམ་ལས་ད་གཤིན་པོ་འདི་གི་རྩ་བ་ལུ་ད་རང་བཟུམ་ཅིག་མར་བཀལ་ཏེ་འབད་དེ་འབད་ས་ཅི་རུང་ཁ་རོག་བསྡད་པ་ལ་འོས་མེད་ཟེར་མས། དེ་ནང་ལུ་ཧང་ཧུང་ཕག་ཕེག་ཐག་ཐེག་ཟེར་ཏེ་སྦྱང་སྟེ་བྱེད་མི་ཟེར་མས་པ། དེ་ག་ལས་ཨ་ནི་འབད་བ་ལུ་འོས་མེད་པས། ད་ཨ་ནི་སྦེ་སེམས་རྩེ་གཅིག་གུ་བསྐྱེད་ཏིང་ངེ་འཛིན་སྒོམ་སྟེ་གི་སྦེ་སྟོང་ཉིད་སྙིང་རྗེ་གི་ལྟ་བ་སྒོམ་སྟེ་གི་སྦེ་ཏེ་གཤིན་པོ་འདི་དེ་ལུ་ཏེ་ཡར་འདྲེན་པ་ཅིན་ཁོ་ནཱ་ཞུ་བཀལ་བཞག་སྦེ་ཏེ་ག་ནི་འབད་ནི་མིན་འདུག་ཏེ་ཟེར་ཏེ་མི་ཡིད་མི་ཆེས་གསུངས་མས། གང་ཡང་བྱེད་རྒྱུ་མིན་འདུག་ཟེར་ནས་ཡིད་མི་ཆེས་པ་ལྟར་ཟེར་ཡིད་མི་ཆེས་ཟེར། ད་ཨ་ནི་ལས་ཏེ་ནི་རོགས་བླམ་འདི་ཚུ་ལུ་ཁག་མིན་ནུག་པ། ད་ང་ལཱ་ཁག་སྦེ་ནཱ་ཞུ་བཀལ་ཞིནམ་ལས་ད་ང་གིས་ཕང་ཕེང་ཅིག་མ་འབད་བ་ཅིན་ད་རུང་ད་མ་སྦྱིན་བདག་འདི་ཏེ་སེམས་མི་བཟོད་ནི་མིན་ནུག། ཏེ་དམིགས་པ་ཡོད་རུང་མེད་རུང་འཕོ་བ་ཚད་དུ་འབྱོངས་རུང་མ་འབྱོངས་རུང་ལ་ལུ་ཅིག་ལུ་འཕོ་བ་ལོང་ཡང་མ་ཐོབ་འོང་། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་ད་ཨ་ནི་གི་ཏེ་རྩ་བ་ལུ་འབད་ཞིནམ་ལས་ཧོང་ལོ་ཕེ་ལོ་ཟེར་ཧེ་མ་ཕར་ཧོང་ཀོང་ལུ་ཨ་ནི་སྦེ་འབད་བའི་ལོ་རྒྱུས་ཅིག་ཡོད་ལགས། ཧེ་མ་ཧོང་ཀོང་ལུ་མི་རྒྱུ་ཕྱུགཔོ་ཏེ་ད་གནམ་མེད་ས་མེད་ཀྱི་རྒྱུ་ཕྱུགཔོ་ཧོང་ཀོང་ལུ་སྐད་གྲགས་ཡོད་མི་གི་ཏེ་ཁོ་གི་ཨའི་ཨིན་ན་ཨ་པ་ཨིན་ན་ཅིག་ཤི་ཤིཝ་ཨིན་མས་པ། ད་ཨ་ནི་ཤི་ཞིནམ་ལས་དེ་ལས་ཁོ་ཨ་ནི་ང་བཅས་ཀྱི་ནང་པ་གསང་སྔགས་ཀྱི་ཆོས་འབད་མི་སྦེ་དེ་ལས་ཏེ་ཆ་མཉམ་ཏེ་ཁོ་གིས་ཨ་ནེམ་ཅིག་གོ་གོཝ་མས། ཏེ་འཕོཝ་བླམ་དང་ཏེ་དགེ་སློང་ཨ་ནི་འདི་ཚུ་གིས་འཕོཝ་རྐྱབ་པ་ཅིན་ཏེ་གཤིན་པོ་འདི་ཏེ་དེ་ལས་དག་པའི་ཞིང་ཁམས་ནང་ཡར་འགྱོ་ཟེར། ཏེ་རོགས་ཁོ་ཏི་རུ་ཡོད་འབད་ནི་འདི་གིས་ཏེ་ཕར་ཧོང་ཀོང་ལུ་བཞུགས་མི་གི་ཏེ་རིན་པོ་ཆེ་བླམ་མཁན་པོ་འབད་ནི་གི་གྲྭ་པ་འདི་ཚུ་ཆ་མཉམ་སྐད་བཏང་ཧོ་ཊེལ་ཕའིབ་སི་ཊར་ཅིག་ནང་སྦེ་དེ་ལས་ཏེ་ཁོ་རའི་གི་ཏེ་ཕ་མའི་གི་ཕུངམ་འདི་མར་བཞག། ད་ཨ་ནཱ་ལས་བླ་མ་རིན་པོ་ཆེ་དང་མཁན་པོ་དང་བླམ་འདི་ཚུ་རིམ་པ་བཞིན་དུ་སྦེ་ཞུ་སྟེ་གི་སྦེ་ཏེ་མར་འཕོཝ་ནང་མར་བྱོན་དགོ་ཟེར། དེ་ལས་ཏེ་རོགས་ལ་ལུ་ཅིག་ཏེ་འཕོཝ་པི་ཙ་འབད་ཤེས། འཕོཝ་གི་འདོན་པ་འདི་ཚུ་ཡང་བློ་ལས་འཆོར། ད་ཨ་ནི་སྦེ་ཏེ་ལེགས་ཤོམ་སྦེ་རྐྱབ་ཕེ་ཕེ་ཟེར། ཏེ་ལངས་རྒྱུ་ལངས་རྒྱུ་ད་ང་བལྟ་བ་ཅིན་རིན་པོ་ཆེ་གི་ཕྱག་ཞུ་མི་ཅིག་འོང་མས། ཏེ་ནེ་པ་ལི་གི་གྲྭ་པ་ཅིག་འདུག་ཟེར་མས། ཏེ་ཁོ་གྲྭ་པ་བཟོ་སྡོད་པའི་གི་གནམ་མེད་ས་མེད་ཅིག་ག་ནི་མི་ཤེས་དོ་འདྲས་པོ། དེ་ལས་ཏེ་ཧུང་ཕེ་ཟེར་མི་ཅིག་ཏེ་ཁོ་གིས་ཤེས་དོ་མས། ཏེ་ལངས་རྒྱུ་ལངས་རྒྱུ་ཁོ་ཡོད་མས་ལགས། ཡ་ད་ནཱ་བླ་མ་ཡང་མར་བྱོན་འཕོཝ་ཅིག་གནང་དགོ་པས་ཟེར། ཏེ་ཁོ་ཡང་མར་སོང་མར་ཕུངམ་འདི་གི་གདོང་ཁར་རྐང་ཁྲི་རྐྱབ་བཞག་ནུག་ལོ། ད་ཨ་ནི་རྐང་ཁྲི་འདི་གུ་སྡོད་ནི་སྦེ་མེ་ཏོག་ཐམ་བཙུམ་སྦེ་སྦེ། དེ་ལས་ཏེ་གནམ་མེད་ས་མེད་ཅིག་དབང་ཁུངས་ག་ནི་མི་ཤེས་པས། འཕོཝ་གི་གསོལ་འདེབས་ར་མི་ཆོག་འོང་དོ་མས། ཨ་ནི་སྦེ་ཏེ་ཨ་ནི་སྦེ་མནོ་བསམ་ཅིག་བཏང་སྡོད་ཞིནམ་ལས་ཧུང་ཕེད་ས་ལ་མ་གཅིག་ནི་ཟེར་སླབ་མས་ལོ། ད་ཨ་ནི་བཟུམ་སྦེ་ཏེ་འབད་ཡི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ད་ཧུང་ཕེ་གི་སྒྲ་ཅིག་མ་འདྲོག་པ་ཅིན་ཨའོ་ད་བླམ་འདི་ད་རེས་ང་ནཱ་ཁ་སྦེ་ཏེ་གཤིན་པོ་འདི་གི་སྐུ་མདུན་གདོང་ཁ་ལུ་ཞུ་བཀལ་ཞིནམ་ལས་ཁོ་གིས་ག་ནི་འབད་ནི་མིན་ནུག་ཟེར། ད་རྩ་བ་འདི་ང་བཅས་ར་སྟོང་ཉིད་སྙིང་རྗེ་གི་ཉམས་ལེན་ལུ་བློ་གཏད་དེ་གི་སྦེ་ད་དེའི་སྐབས་སུ་ལུ་ར་འུ་རུ་གི་སྒྲ་འདྲོག་ནི་མེན་མས་པ་ཏེ་སྨོ། རྩ་བ་འདི་ཕར་གཤིན་པོ་གི་རྣམ་ཤེས་འདི་ཏེ་རབ་བྱུང་པ་ཅིན་ཏེ་འཆི་ཁ་ཆོས་སྐུ། བར་དོ་ལོངས་སྐུ། ཐ་མ་སྤྲུལ་སྐུ་གི་ལམ་ལས་ཡར་དྲངས་ཚུགསཔ་ཅིག་འབད་དགོ་པ། ཏེ་ངོ་མ་འདི་ཏེ་རྩ་བ་འདི་རང་ལུ་རག་ལས་པས་ལགས། སྲིད་པ་ལྷ་གིས་སྲིད་པའི་མ་པ་རང་གིས་སྲིད་པའི་ཟེར། རང་གི་མི་ཚེ་གཅིག་སྡོད་ཡུན་ནང་ལུ་འབདཝ་ག་ནི་མེད། ཅ་ཆས་ག་ནི་མེད། ཡར་དཀོན་མཆོག་ལུ་ཡིད་ཆེས་མེད། ལས་འབྲས་ལུ་ཡིད་ཆེས་མེད། དཀོན་མཆོག་ལུ་དད་པ་མེད། ཨ་ནི་སྦེ་སྡོད་སྡོདཔ་ཅིག་འབད་བ་ཅིན་དེ་ལས་ཏེ་ད་དེ་འཕོ་བ་རྐྱབ་མི་གནམ་མེད་ས་མེད་གང་ཟག་ཚད་དུ་ཕྱིན་པ་ཅིག་དང་ཕྱད་ཚུགས་པ་ཅིན་ནི་སྡིག་ཅན་བཙན་ཐབས་སུ་སངས་རྒྱ་བར་བྱ་བ་ཉམས་ལེན་འཕོ་བའི་གི་རིམ་པ་ཟེར་ཉམས་ལེན་འདི་དེ་སྦེ་ཨིན་པས། དེ་ནི་ང་བཅས་ར་ཕྱད་ཚུགས་པ་ལཱ་ཁག་ཡོད་ལགས། ཏེ་དེ་མ་ཡིན་པ་ཅིན་ཁོ་ཁོ་རའི་གི་ལས་སྣང་གི་རྗེས་སུ་འབྲངས་ཏེ་ཏེ་ལས་ཀྱི་རླུང་གིས་རྒྱབ་ནས་དེད། འཇིགས་པའི་མུན་ནག་གིས་མདུན་ནས་བསུས། ལས་མཁན་གཤིན་རྗེ་གིས་མཐའ་བསྐོར་ཏེ་འོང་མི་ག་ལས་ཏེ་ལཱ་ཁག་རྐྱབ་འོང་ལགས། ད་ཨ་ནི་འབདཝ་ད་ལུ་ཧཱུྃ་དང་ཕཊ་ཀྱི་ངར་སྒྲ་ཆེ་ཙམ་སྒྲོགས་ན་ཟེར། ཏེ་བློ་ཁ་ཚིམ་ཞིང་ཟེར་མས་པ། ཏེ་ད་བླམ་འདི་གིས་ཏེ་འབད་ནི་ཡོད་རུང་མེད་རུང་ཏེ་གཤིན་པོ་འདི་གི་གདོང་ཁར་བཀལ་བཞག་པའི་སྒང་ལས་ཏེ་ཕག་དང་ཕེག་ཧང་དང་ཧུང་ཟེར་འབད་བ་ཅིན་དེ་ལས་ཏེ་ཨའོ་ད་ད་རིས་མེན་ཏེ་ངེའི་བླ་མ་གིས་གནང་ཡི་སྨ་རེ་ཟེར། ཏེ་ད་ཨ་ནི་གིས་ཏེ་བློ་ཁ་ཚིམ་ཞིང་ བདག་ཀྱང་འཕོ་བ་ལེགས་པར་མི་ཤེས་པས། གཞན་ངོ་སྲུང་ཕྱིར་ཕཊ་སྒྲ་སྒྲོགས་ཙམ་བྱེད་དགོས་བྱུང་ཟེར། ད་ཁྲི་རབས་70པ་ཁོ་ར་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ད་དེ་མཁྱེན་པ་ཆུང་འདི་གསུམ་ཨིན་པས། ད་ཁོང་གིས་མ་མཁྱེན་པ་ཅིན་ཏེ་ག་གིས་མཁྱེན་ནི་སྨོ་ལགས། ཨིན་རུང་ཏེ་ང་བཅས་ར་ཨ་ནི་བཟུམ་འབད་མི་ལེ་ཤ་འདུག་པ་ལགས། ཏེ་དེ་ཚུ་ད་གི་ཏེ་ད་སེམས་ལུ་ཨ་ཙི་ཙི་འགྱུར་བ་རེ་ཐེབས་ནི་གི་དོན་དག་ནཱ་ལས་ཕར་ང་བཅས་ར་བསྒྱུར་བཅོས་གཏང་དགོཔ། སྦྱིན་བདག་གི་ཁ་ཐུག་ལས་བསྒྱུར་བཅོས་གཏང་དགོཔ་འདུག། བླ་མའི་གི་མཆོད་གནས་ཀྱི་ཁ་ཐུག་ལས་བསྒྱུར་བཅོས་གཏང་དགོཔ་འདུག་པ། གཉིས་ཆ་ར་གི་ཁ་ཐུག་ལས་བསྒྱུར་བཅོས་གཏང་དགོ་པས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཨ་ནི་སྦྱིན་བདག་འདི་ཚུ་བློ་ཁ་ཚིམ་ནི་གི་ཆེད་དུ་ལུ་ད་ཁྲི་རབས་70པ་ཁོ་ར་བཟུམ་ཅིག་གི་དབང་དུ་བཏང་སྟེ་འབད་དེ་འབད་ས་ཅིག་རུང་འཕོ་བ་གི་སྤྱིར་བཏང་ལེགས་ཤོམ་སྦེ་མི་མཁྱེན་ཟེར་མས། ཨིན་རུང་ཨའོ་ཏེ་འཕོཝ་ཅིག་རྐྱབ་ན་ཟེར་གོ་ལས་ཏེ་དེ་ནང་ལུ་ཧུང་ཧུང་ཕེ་ཕེ་གི་སྒྲ་ཅིག་ཏེ་སྒྲོག་དགོཔ་བྱུང་ཡི་ཟེར། ད་དེ་ཁོང་བཟུམ་ཅིག་གི་ཞབས་ས་ལས་དེ་ལས་ཏེ་འཕོ་བ་ཐོན་ཏེ་དེ་ཏེ་རབ་མས་སྨོ་ལགས། ང་བཅས་ར་བསོད་ནམས་དཔག་ཏུ་མེད་པ་བསགས་བསགས་པའི་གི་འབྲས་བུ་ཨིན་མས། ད་དེ་མ་ཡིན་པ་གི་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་ས་ཅིག་རུང་ད་གཙོ་བོ་འདི་ད་ཆོས་ལུགས་ཀྱི་སྒོ་ལས་འབད་བ་ཅིན་ད་ཆོས་ལུགས་རྣམ་པ་བཞི་ཆ་ར་ཡོད་པའི་གི་ནང་ལས་ད་ང་བཅས་ཀྱི་འབྲུག་རྒྱལ་ཁབ་ནང་དར་ཁྱབ་ཆེ་ཤོས་འདི་བཀའ་རྙིང་གཉིས་འདི་ཨིན། བཀའ་བརྒྱུད་དང་རྙིང་མ། བཀའ་བརྒྱུད་ནང་ལུ་ཡང་བླ་མ་ཚད་ལྡན་མང་པོ་ཅིག་ཡོད་ལགས། ལེ་ཤ་ཅིག་ཡོད། མང་ཆེ་བ་བླ་མ་མཚན་ཉིད་དང་ལྡན་པ། ཉམས་ལེན་གྱི་ཏེ་ད་ག་ཅི་ལོ་ཚོགས་སྡེ་གི་སྡོད་མི་འདི་ཚུ་གནམ་མེད་ས་མེད་སྐད་གྲགས་མེད་ལགས། རིན་པོ་ཆེ་གི་མཚན་མེད། གོ་གནས་མེད། ཏེ་ཨིན་པའི་གི་རི་ཁྲོད་འགྲིམ་སྟེ་སྡོད་མི་ལེ་ཤ་ཡོད་ལགས། ད་དེ་བཟུམ་སྦེ་ང་བཅས་ར་ལ་ལུ་ཅིག་རུང་གོ་གནས་ཡོད། མཚན་གནས་ཡོད། ཉམས་ལེན་གྱི་རྟོགས་པ་ཡོད་མི་ཏེ་ད་ལྟོ་དཔེར་ན་ང་བཅས་ར་གི་ཁྲི་རབས་70པ་ལས་དབུ་བཙུགས་ཏེ་ང་བཅས་ཀྱི་སློབ་དཔོན་ལྷན་རྒྱས་འདི་ཚུ་བཟུམ་སྦེ་ཏེ་ད་བཀའ་བརྒྱུད་ཀྱི་ཁ་ཐུག་ལུ་ཏེ་དེ་དང་གཞན་བཀའ་བརྒྱུད་གཞན་དང་གཞན་ད་རུང་བཀའ་བརྒྱུད་ཟེར་དོ་འབྲུག་པ་བཀའ་བརྒྱུད་རྐྱངམ་ཅིག་གི་མིན་འདུག། ང་བཅས་འབྲུག་རྒྱལ་ཁབ་ནང་ལུ་འབྲི་གུང་བཀའ་བརྒྱུད་འདུག། དེ་བཟུམ་སྦེ་ཧེ་མ་ལས་ར་འདུག་ལགས། དེ་བཟུམ་སྦེ་ང་བཅས་ར་ཀམ་ཚང་བཀའ་བརྒྱུད་འདུག། ཀམ་ཚང་བཀའ་བརྒྱུད་ནང་འབད་དེ་འབད་ས་ཅིག་རུང་ད་ད་རེས་ནངས་པ་ང་བཅས་ར་ཡོངས་གྲགས་ཏེ་ད་སྐྱབས་རྗེ་སངས་རྒྱས་མཉན་པ་རིན་པོ་ཆེ་བཟུམ་འདི་ཚུ་འབྲུག་རྒྱལ་ཁབ་ནང་བཞུགས་དོ་བཞུགས་ནུག་པ་ཏེ་སྨོ་ཤིག། ད་ཨ་ནི་འདི་ཚུ་གིས་ཏེ་ད་ཞབས་ས་ལས་འཕོ་བ་ཐོབ་པ་ཅིན་རབ་ཨིན་མས། ད་རྙིང་མ་ནང་འབད་དེ་འབད་ས་ཅིག་རུང་ད་རྙིང་མ་ནང་ལུ་ཏེ་རུང་སྐད་གྲགས་ཅན་གྱི་བླ་མ་བསམ་གྱིས་མི་ཁྱབ་པ་ཏེ་བསྟན་པ་ལུ་ཕན་ཐོགས་པའི་བསྟན་འཛིན་གྱི་སྐྱེས་བུ་ལེ་ཤ་ཅིག་བཞུགས་ཏེ་ཡོད་ལགས། ཏེ་ད་སྐྱབས་རྗེ་ནམ་མཁའི་སྙིང་པོ་རིན་པོ་ཆེ། སྐྱབས་རྗེ་སྒང་སྟེང་སྤྲུལ་སྐུ་རིན་པོ་ཆེ། དེ་ལས་སྐྱབས་རྗེ་ལྷ་ལུང་གསུང་སྤྲུལ་རིན་པོ་ཆེ། དེ་བཟུམ་སྦེ་ང་བཅས་ར་པད་ཚལ་གླིང་སྤྲུལ་སྐུ་རིན་པོ་ཆེ། བདག་ཐོག་སྤྲུལ་སྐུ་རིན་པོ་ཆེ། ད་སྤྲུལ་པའི་གི་སྐུ་རུ་རྙིང་མ་གི་ཆོས་ལུ་ཏེ་མཚན་ཉིད་དང་ལྡན་པ། ད་ཨ་ནི་འདི་ཚུ་འདི་གིས་རྐྱབ་འབད་བ་ཅིན་དེ་ལས་ཕན་ཐོགས་ནི་མས་པ་སྨོ་ཤིག་ལགས། དེ་བཟུམ་སྦེ་ང་བཅས་ར་ཕར་ཏེ་ཤར་ཕྱོགས་ཀྱི་ཁ་ཐུག་ལུ་ཏེ་ད་གནམ་མེད་ས་མེད་ཀྱི་མཚན་སྙན་གྲགས་མེད་དེ་འབད་ས་ཅིག་རུང་ཏེ་ད་ཁོག་མ་ལུ་བཞུགས་མི་གི་བླ་མ་རྣམ་གྲོལ་བཟང་པོ་རིན་པོ་ཆེ། དེ་བཟུམ་སྦེ་ང་བཅས་ར་ཏེ་ད་རྒྱལ་མཚན་སྤྲུལ་སྐུ་རིན་པོ་ཆེ། ད་ཨ་ནི་འདི་ཚུ་གིས་བཟུམ་ཅིག་འབད་བ་ཅིན་ད་སྐུ་ཚེ་གཅིག་ཉམས་ལེན་གནང་སྟེ་གི་སྦེ་ད་ཁོང་གིས་རྐྱབ་མི་གི་འཕོ་བ་འདི་མ་ཐོབ་པ་ཅིན་ཏེ་གཞན་གྱིས་འདི་ད་རྐྱབ་སྟེ་ཏེ་ལཱ་ཁག་འོང་མས་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ནཱ་ཏེ་ད་ནུབ་ཕྱོགས་ཀྱི་ཁ་ཐུག་འབད་དེ་འབད་ས་ཅིག་རུང་ད་རེས་ནངས་པ་བཀྲ་ཤིས་སྒང་ལུ་གྲུབ་དབང་བཀའ་རྡོར་རིན་པོ་ཆེ་བཞུགས་ཏེ་ཡོད་ལགས། ཏེ་སྤང་དཀར་པོ་ལུ་ཏེ་ད་གྲུབ་དབང་ག་ཅི་ལོ་ད་སློབ་དཔོན་གྱི་མཚན་འདི་མཚན་ཐོན་མི་ཚུགས་པས། ད་སྤང་དཀར་པོ་ཟེར་བ་རེ་གཞན་ག་གིས་ཤེས་པ་སྨོ། ད་ཨ་ནི་སྦེ་ཏེ་ལ་ལུ་ཅིག་ཨ་ནི་མཚན་བར་ན་ཀོ་ལས་འགག་སྟེ་འགྱོཝ་མས་པ་ལགས། ད་སློབ་དཔོན་ཀརྨ་འགྱུར་མེད་ལགས། ཨ་ནི་འདི་ཚུ་བཞུགས་ཏེ་ཡོད་ལགས། ད་ཨ་ནི་བཟུམ་སྦེ་ད་ང་བཅས་ར་ནཱ་སྐྱབས་རྗེ་རྡོར་སློབ་རིན་པོ་ཆེ། སློབ་དཔོན་དབྱངས་ལོ་སྐུ་དྲུང་འཆི་མེད། ད་དེ་ལས་ང་བཅས་ར་སློབ་དཔོན་མཚན་སློབ་སྒྲུབ་སློབ་དཔོན་རྟ་མགྲིན་ཚེ་དབང་ཡོད་ལགས། དེ་ལས་མཚན་སློབ་སྒྲུབ་ང་བཅས་ར་སློབ་དཔོན་སངས་རྒྱས་རྡོ་རྗེ། ད་མཚན་སློབ་སྒྲུབ་སངས་རྒྱས་རྡོ་རྗེ་གཉིས་ཡོད་པ་ལགས། སྒྲ་སློབ་སྒྲུབ་སངས་རྒྱས་རྡོ་རྗེ་གཅིག་དང་མཚན་སློབ་སྒྲུབ་སངས་རྒྱས་རྡོ་རྗེ་གཅིག་ཡོད། ད་ཨ་ནི་འདི་ཚུ་ཡང་རུང་ཏེ་ཧེ་མ་ལས་དགུང་ལོ་ཆུང་ཀུ་སྒང་ལས་ཏེ་ཐོས་བསམ་སྒོམ་གསུམ་གནང་ཉམས་ལེན་གནང་། ཏེ་ད་རེས་ནངས་པ་བཟུམ་ཅིག་འབད་དེ་འབད་ས་ཅིག་རུང་ཆ་མཉམ་ར་ཏེ་ཐུགས་དམ་གནང་དབེན་པའི་རི་ཁྲོད་ལུ་བཞུགས་མི་ཙང་ཙང་ཨིན། ད་ཨ་ནི་དེ་བཟུམ་སྦེ་གཞན་དང་གཞན་ཏེ་རུང་མིང་མེད་མི་ཏེ་ད་ང་བཅས་ར་མིང་བླམ་ཆེ་ཐུགས་དམ་སྒྲུབ་མ་ཟེར་དང་ཕུ་ལས་སླབ་ནི་ཡོདཔ་སྨོ། ཨ་ནི་བཟུམ་འདི་ཚུ་ལུ་ཏེ་ང་བཅས་ཀྱིས་ཏེ་ད་འཕོཝ་ཅིག་རྐྱབ་ནི་འབད་རུང་ག་ཅི་འབད་ནི་འབད་རུང་བསྔོ་བ་སྨོན་ལམ་ཅིག་ཕུལ་ནི་འབད་དེ་འབད་ས་ཅིག་རུང་ད་ང་བཅས་ཨ་ནི་འདི་ཚུ་ལུ་ཏེ་ད་འཚོལ་ཏེ་འགྱོ་དགོ་པས་ལགས། ཏེ་ག་དེ་སྦེ་ཨིན་ཏེ་འབད་དེ་འབད་ས་ཅིག་རུང་སྨོ་ཤིག་ལགས། ཏེ་དེ་མེན་པ་ཅིན་ཏེ་གཏམ་གྲགས་གུ་སྐྱེ་སྐྱེཝ་གི་ཏེ་གཏམ་དང་སྙན་གྲགས་ཀྱི་ཏེ་གཤིན་པོ་ཡང་འདྲེན་མི་ཚུགས་པས་ཏེ་ལགས། གཏམ་སྙན་གྲགས་ཡོད་མི་འདི་ཏེ་འཛམ་བུ་གླིང་ནང་ལུ་ཏེ་ཕི་ལིམ་གྱི་སི་ཊར་དེ་ལས་བི་ལི་ཡོ་ནར་མི་ལི་ཡོ་ནར་དེ་ལས་ག་ཏེ་གུ་ཏེ་གི་རུང་རྒྱལ་ཁབ་དབང་སྟེ་སྡོད་མི་གི་པྲེ་སི་ཌེནཊ་པ་རའིམ་མི་ནིསི་ཊར་ལེ་ཤ་འདུག་ལགས། ཏེ་དེ་ཚུ་གིས་གཤིན་པོ་ཡང་འདྲེན་མི་ཚུགས་པས། རྩ་བ་འདི་ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་འབད་ས་ཅིག་ལུ་ངོ་མ་འདི་གོ་ས་གཏམ་སྙན་གྲགས་མིང་མེན་པ་ཅིན་དེ་རྒྱུད་ལུ་ཡོད་པའི་གི་ཉམས་ལེན་འདི་ལུ་རག་ལས་པས་པ། ད་ཨ་ནི་འདི་ཚུ་ང་བཅས་ར་གིས་ཏེ་རང་གིས་མ་ཤེས་རུང་རོགས་ལུ་དྲིས་ཨིན་མས། ཏེ་དེ་མ་ཡིན་པའི་གི་ཏེ་ང་བཅས་ར་མིང་དང་རྣམ་གཏམ་གྲགས་ཙམ་ཅིག་གི་དབང་དུ་བཏང་སྟེ་འཕོཝ་རྐྱབ་རྐྱབ་ཅིག་གིས་ཏེ་ད་ཅི་ལས་ཏེ་ཁྲི་རབས་70པ་ཁོ་ར་གིས་གསུངས་དོ་བཟུམ་སྦེ་ཨིན་པས་ལགས། ཏེ་ཁྲེལ་ལས་ཙམ་ཅིག་འཕོཝ་རྐྱབ་ཅི་ཟེར་མི་ཅིག་ཨིན་མས། ཏེ་ད་རེས་ནངས་པ་ང་བཅས་ར་ཨ་ནི་ད་ཀོ་བིཌ་ཀྱི་ཁབ་རྐྱབ་དོ་བཟུམ་སྦེ་མས་པ། ཁབ་མ་རྐྱབ་པ་ཅིན་ག་ཏེ་གུ་ཏེ་འགྱོ་ད་རུང་ལའི་སེནསི་མི་ཐོབ་པས་ཟེར། ཏེ་ཁབ་རྐྱབ་ཅི་ཟེར་མི་གི་ངོས་འཛིན་ཅིག་ཏེ་ཐོབ་ནི་གི་དོན་དག་ལུ་ད་ཕོཝ་གི་ལག་ཁྱེར་ཅིག་ཏེ་ཐོབ་ནི་ཡོད་པ་ཅིན་འདི་ཏེ་ལེགས་ཤོམ་མས་སྨོ་ཤིག་ལགས། ད་ཨ་ནི་སྦེ་འབད་འབད་འབད་ད་དེ་ཚུ་ཁག་ཆེ་མནོ་སྟེ་བར་ན་ཁོ་ལུ་ཞུ་ཡི། དེ་འབདཝ་ད་ལུ་གཞན་ལུ་བཀོད་ཇུས་སྦེ་མེན་ལགས། གནས་ཚུལ་དྲང་པོ་དྲང་བཞག་འདི་ངོ་མ་འདི་བཤད་པ་ཅིན་ད་གནས་ཚུལ་ངོ་མ་འདི་བཤད་དེ་འོང་མི་གོ་ལས་ཏེ་གནས་ཚུལ་རྫུན་མ་འདི་ཚུ་ལུ་རང་བཞིན་གྱིས་ར་ཨ་ཙི་རེ་ཏེ་ཕོག་ར་ཕོག་འོང་ལགས། ཕོག་རུང་ཡང་ཏེ་རང་དོན་ཡིད་བྱེད་ཀྱི་སྒོ་ནས་མེན། རྩ་བ་འདི་ང་བཅས་ར་ཏེ་དུས་གསུམ་སངས་རྒྱས་ཀུན་གྱི་བདག་ཉིད་སྐྱབས་རྗེ་ཁྲི་རབས་70པ་ཁོ་ར་གི་དྲང་པོ་གི་ལམ་འདི་མར་བཤད་བཞག་མི་འདི་ཏེ་ང་བཅས་ཀྱིས་ནཱ་ལུ་ཞུ་དོ་ལགས། ཞུ་མི་འདི་ང་བཅས་ཀྱིས་གདམས་ངག་སྦེ་གོ་སྟེ་ཉམས་སུ་ལེན་པ་ཅིན་ཏེ་ང་བཅས་ཀྱི་ཉམས་ལེན་ཟེར་རུང་དེ་ཨིན། གདམས་ངག་ཟེར་རུང་དེ་ཨིན་ལགས། ཏེ་རང་གིས་གོ་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ཆོས་ཟབ་དགུ་ག་དེམ་ཅིག་ར་ཏེ་ང་བཅས་ཀྱིས་ནཱ་བ་བཤད་དེ་འབད་ས་འབད་ས་ཅིག་རུང་ཕན་མི་ཐོགས་ཟེར་ཞུ་ནི། རྗེ་བཙུན་མི་ལས་ནི་ཕ་མའི་རྣམ་ཤེས་དང་རང་གི་སེམས། ཕ་བཀའ་བརྒྱུད་བླ་མའི་ཐུགས་གསུམ་གཅིག་ཏུ་བསྲེས་ནས་ཞག་བདུན་འོད་གསལ་ངང་ལ་ཁུ་སིམ་མེར་བཞུགས་པས་དོན་ཐམས་ཅད་གྲུབ་ཟིན་པའི་ཚུལ་ལ་རང་ཅག་གིས་ཀྱང་ཡིད་ཆེས་ནས་དེ་ལྟར་ནུས་པའི་ཐབས་ལ་འབད་ན་ལེགས་སོ་སྙམ་མོ་ཟེར། དོན་དག་ངོ་མ་ཆོས་ཚུ་མདོར་བསྡུ་བ་ཅིན་ཏེ་ཧེ་མ་རྗེ་བཙུན་མི་ལ་རས་པ་རིན་པོ་ཆེ་ཏེ་ཡར་སྒྲ་སྒྱུར་མར་པའི་ལོ་ཙཱ་གི་ཞབས་ས་ལས་དེ་ལས་མར་ཏེ་ད་ཕ་ཡུལ་ལུ་བྱོན་འབདཝ་ད་ལུ་ཏེ་དེ་ནང་ལུ་ཏེ་སེམས་མེད་གཞན་གྱི་གཡུས་ཁ་ལས་ཕར་སྤྲང་འཁྱམས་འགྱོ། ཀ་བཞི་གདུང་བརྒྱད་མར་རམ། ཨའི་ཤི་ཨའི་ཤི་ཤི་གི་རོ་ཏོ་འདི་ཚུ་ཡང་མཐོང་འབདཝ་ད་ཨ་ནཱ་ལུ་ཉིནམ་བདུན་ཁོ་རའི་རྣམ་ཐར་ནང་ཡོད་ལགས། ཏིང་ངེ་འཛིན་གྱི་ངང་དུ་བཞུགས་ཏེ་གི་སྦེ་ཏེ་དེ་ནང་ལུ་དང་པ་ར་ཏེ་ཡུམ་འཁོར་བ་ལས་འདྲེན་ནི་འདུག་པ་ལགས། ད་ཨ་ནི་འདྲེན་མི་གི་སྐབས་ལུ་ལོག་ཤུལ་ཤུལ་སྲིང་མོ་པེ་ཏ་ལུ་གསུངས་ནི་ཡོད་པ། ཏེ་དེ་ག་དེ་སྦེ་སྨོ་ཟེར་བ་ཅིན་ཧེ་མ་རྗེ་བཙུན་མི་ལ་ཏེ་གཡུས་ཕྱོགས་ཅིག་ནང་ལུ་བོན་པོ་གི་ཆོས་གནམ་མེད་ས་མེད་དར་ཡོད་མི་ཅིག་གི་གཡུས་ཅིག་ཡོདཔ་མས་ལགས། ཨ་ནི་གི་གཡུས་ཅིག་ནང་ལུ་བོན་པོ་ཅིག་གིས་ཧེ་མ་ལས་རྗེ་བཙུན་མི་ལ་རས་པ་ལུ་ཏེ་དད་པ་ཡོད་དེ། ཏེ་དད་པ་ཡོད་དེ་གི་སྦེ་ཏེ་རྗེ་བཙུན་མི་ལ་རས་པ་ལུ་ད་ཕྱི་ཁ་རོགས་ཀྱིས་མ་ཤེས་པས། ཏེ་གསང་བ་གི་ཐོག་ལས་ད་ཕྱི་ཁ་ལུ་རོགས་ཁོང་ར་མ་པ་ལས་ར་ཕ་རྒྱུད་བུ་རྒྱུད་ཀྱི་བོན་པོ་འབད་ནི་དེ་གིས་ཏེ་ལཱ་ཁག་ཡོད་དོ་མས་པ། ཆོས་ལུགས་གཞན་འབད་བ་ཅིན། ད་རེས་ནངས་པ་ང་བཅས་ར་ཨི་སི་ལམ་གྱི་ཆོས་ལུགས་ཀྱི་མི་ཅིག་ཆོས་ལུགས་གཞན་ནང་འཛུལ་བ་ཅིན་ཏེ་བསད་བཀོ་ཡི་ཟེར་མས་པ། ད་རོགས་ཁོང་ར་གི་ད་ཁོང་ར་གི་ལུགས་སྲོལ་མས་པ་ཏེ། ཨ་ནི་བཟུམ་སྦེ་ཏེ་ང་བཅས་ར་ཆོས་ལུགས་ཅིག་ནང་ལས་ཏེ་ད་ཧེ་མ་བོད་ལུ་ཡང་ད་ཨ་ནི་སྦེ་ཡོད་དོ་མས། ཏེ་རོགས་བོན་པོ་གི་ཏེ་དབང་སྡུད་པའི་གི་ས་ཆ་ཅིག་ནང་སྐྱེས། རང་གི་ཕ་མེས་ཀྱི་རིགས་ལས་ར་འགོ་བཙུགས་ཏེ་ཏེ་བོན་པོ་གི་ཆོས་འབད་མི་འབདཝ་ད་ལུ་ཕྲང་ཕྲང་ཕར་ད་ང་བོན་པོ་བཞག་ནང་པ་འབད་ཡི་ཟེརཝ་ད་ལུ་ཏེ་གཡུས་ཀྱི་གནས་སྟངས་ཁྲིམས་ལུགས་དེ་ནང་གི་འགྲོ་སྟངས་ཏེ་ང་བཅས་ར་ལེ་ཤ་འདུག་པ། ད་ཨ་ནི་ལས་བརྟེན་ཏེ་འགྱོ་མ་བཏུབ་པར་ཏེ་ཁོ་ར་ནང་སྐོར་ལས་ཏེ་ད་ནང་པ་གི་ཆོས་ལུ་དད་པ་ཡོད་པའི་ཁར་ལུ་ལྷག་པར་དུ་ཏེ་རྗེ་བཙུན་མི་ལ་རས་པ་ལུ་གནམ་མེད་ས་མེད་ཏེ་དད་པ་ཡོད་དེ་ཏེ་རྗེ་བཙུན་མི་ལ་རས་པ་ལས་ཏེ་གཉའ་ནང་གྲོད་ཕུག་ནང་ལུ་རྗེ་བཙུན་གཉའ་ནང་གྲོད་ཕུག་ནང་བཞུགས་པའི་སྐབས་སུ་འོང་ནི་མས། ཏེ་མ་པ་མར་ཡུལ་གཉའ་ནང་གི་ཁ་ཐུག་ལས་ཕར་འོང་ནི་མས་པ། ད་ཨ་ནི་སྦེ་རྗེ་བཙུན་ལས་ཏེ་རོགས་བཀའ་ཆོས་འདི་ཚུ་ཞུ་ཉམས་ལེན་འབད་འབད་ཏེ་སྡོད། ཨ་ནི་བོན་པོ་གི་གཡུས་ཅིག་ནང་ལུ། ད་ཨ་ནི་སྦེ་སྡོད་སྡོདཔ་ཅིག་གི་བར་ན་ཁོ་ལུ་ཏེ་ཚར་གཅིག་འབདཝ་ད་ལུ་གཡུས་ཁ་ལུ་ཏེ་མི་ཅིག་ཤི་སྟེ་ཨ་ནི་བོན་པོ་ཆོས་ཨ་ནི་རྗེ་བཙུན་མི་ལ་ལས་ཆོས་ཞུ་མི་འདི་ཤི་སྟེ། ཏེ་རྗེ་བཙུན་མི་ལ་ལས་ཆོས་ཞུ་མི་འདི་ཤིཝ་ད་ལུ་ཨ་པ་གིས་ཁ་ཆེམས་ཨ་ནི་སྦེ་བཞག་མས། ད་ཁྱེད་ར་གཡུས་ཁ་གི་ང་བཅས་ར་གི་བོན་པོ་གི་ལམ་ལུགས་སུ་འབད་ནི་ཅིག་ཏེ་རུང་གཡུས་ཀྱི་འགྲོ་ལུགས་ག་ཨིན་པས་འབད་ཟེར། ཏེ་གཡུས་ཁ་གི་འགྲོ་ལུགས་མས། ཏེ་དེ་ཨིན་ཅི་མིན་ཅི་ཁྱེད་ཀྱིས་འབད་དགོ་ཟེར། དེ་འབདཝ་ད་ལུ་ང་རའི་གི་འདོད་པ་འདི་ད་ངེ་གི་རྩ་བའི་བླམ་འདི་ད་སོ་ཨ་ནི་གསུངས་གསུངསམ་མ་ལགས་པས། ཏེ་གཉའ་ནང་གྲོད་ཕུག་ནང་བཞུགས་ཡོད་པའི་གི་ཏེ་དབང་ཕྱུག་མི་ལ་རས་པ་རྡོ་རྗེ་ཨིན་ཟེར། ཨ་ནི་ཁོ་ཞུ་ཞིནམ་ལས་ཏེ་ངེ་གི་ཕུང་པོ་བྱམས་ཀྱི་རྩ་བ་ལུ་ཁོ་ཅིག་ཞུ་ད་པ་ཅིན་ཏེ་ངེ་གི་བསམ་པ་དེ་གིས་རྫོགསཔ་ཨིན། ཏེ་ཁྱེད་ང་ཤིཝ་ད་གི་ཁ་ཆེམས་ཟེར་ང་གཞན་ག་ནི་མེད། ཨིན་ཅི་མིན་ཅི་ཏེ་རྗེ་བཙུན་མི་ལ་རས་པ་འདི་ཏེ་ཁོ་གི་མཆོད་གནས་སྦེ་ཞུ་གནང་ཟེར། ཏེ་ཨ་ནི་བཞག་སྦེ་སྦེ་ཏེ་ཨཔ་འདི་བྱོན་སོང་ནུག་པ་ཏེ། ཏེ་ཨཔ་འདི་བྱོན་སྦེ་འགོ་ལས་ཏེ་དེ་ནང་ལུ་ཏེ་དེ་ལས་ཏེ་ཁོང་རའི་གི་བུམོ་བུ་གཞི་འདི་ཚུ་གིས་བློ་སླབ་ད་ཏེ་ལ་ལུ་གིས་ཨ་ད་དེམ་ཏེ་ཁ་ཆེམས་འབད་ས་དེ་སྦེ་བཞགཔ་སྨོ། དེ་ལས་དེ་ཚུ་མ་ཞུ་དྲག་ལོ། ད་མ་ན་རོགས་གཡུས་ཁ་གི་མི་གིས་ཁ་བཏང་ལོ་ཟེར། ཏེ་ཡར་མར་ཟེར་ཏེ་ལོག་ལངས་རྒྱུ་ལུ་ཏེ་དེ་ནང་ལུ་ཨ་ཙི་ཙི་མི་ཁ་དབང་ཆེ་དྲགས་ཁོ་རའི་གི་སྤུན་ཆ་འདྲཝ་ཨ་ནེམ་ཅིག་གིས་ཨ་ད་དེ་སྦེ་མ་འབད་ག་ནི་སླབ་རུང་ཏེ་ཤི་ཁ་ཆེམས་མེན་ན་ཟེར་སླབ་ཨིན་ཟེར། ཏེ་ཕམ་ཤི་མི་འདི་ཏེ་རེ་བ་མི་རྫོགས། ཁྱེད་ཀྱིས་ད་ཕ་མ་གིས་སླབ་མི་ཁ་ཆེམས་འདི་ཏེ་ད་དེ་རུང་རྗེ་བཙུན་མི་ལ་རས་པ་ཏེ་གནམ་མེད་ས་མེད་ལེ་ཤ་སྦེ་མེན་པར་ཞིནམ་ད་ཏེ་མ་པ་མི་རྒྱུ་ཚང་ཕྱུགཔོ་ཅིག་ཨིན་དོ་མ་པ་རྒྱུ་ཕྱུགཔོ་ཅིག། ཏེ་ཁྱེད་ར་ནཱ་ཁྱིམ་འདི་སྦོམ་འདུག། ཏེ་ཐོག་ཁ་དང་འོག་ཐོག་སྦེ་འདུག། ད་ཨ་ནི་སྦེ་འབདཝ་ད་རུང་ཏེ་རྗེ་བཙུན་མི་ལ་རས་པ་དཔོན་གཉིས་གསུམ་ཅིག་བཞུགས་སྦེ་ཏེ་ཡར་ཐོག་ཁ་སྦེ་ཏེ་ད་ག་ཅི་གནང་ནི་ཨིན་རུང་གནང་བཅུག་ཟེར། ཏེ་ནཱ་འོག་ཐོག་ལུ་ཏེ་ང་བཅས་ར་བོན་པོ་གི་ལུགས་ཀྱི་དེམ་འདི་ག་ཨིན་པས་འབད་ནི་སྨོ་ཟེར། ད་ཨ་ནི་གི་སྐབས་ལུ་སྲིང་མོ་པེ་ཏ་མགོན་སྐྱབས་ཕྱག་ཞུ་སྟེ་ཡོད་དོ་མས། ད་ཨ་ནི་སྦེ་འབད་དེ་ལས་ཏེ་མར་སོང་། ཏེ་དེ་ལས་རས་པ་ཞི་བ་འོད་ནང་ཅིག་མས་ཕྱག་ཞུ་མི་ཅིག། ཏེ་ཁོང་དཔོན་གསུམ་དེ་ཅིག་ཏེ་ད་མར་བྱོན་སྦེ་སྦེ་ཏེ་འབད་འགོ་ལས་པ་བོན་པོ་འདི་ཚུ་གིས་ཏེ་ཨིན་མས་ལོ། ཏེ་རྩ་ཡི་དེ་ལས་ཏེ་སྟོབས་ཆེན་རེ་སྨོ་ལས་གཤིན་པོ་འདི་ངོ་མ་སྦེ་འོང་བློ་སླབ། ད་ཨ་ནི་སྦེ་ ཏེ་སྲས་མོ་པེ་ཏ་མགོན་སྐྱིད་ཀྱིས་ཞུ་ཞུཝ་མས། ཏེ་ང་བཅས་ཨ་ཇོ་གིས་ག་ནི་འབད་ནི་མིན་ནུག་ཟེར། ད་རུང་མར་བོན་པོ་འདི་ཚུ་གི་ཆོས་ནང་ལུ་བལྟ། ད་གཤིན་པོ་འདི་ཚུ་ངོ་མ་སྦེ་མར་འོང་ལྟོ་ཟ་བློ་སླབ་ཨ་ནི་སྦེ་འབདཝ་ཨིན་པས་ཟེརཝ་ད་ཏེ་དབང་ཕྱུག་ཏེ་མི་ལ་རས་པ་གིས་ཏེ་རྗེ་བཙུན་མི་ལ་གིས་ཏེ་དེ་གཤིན་པོ་འདི་མེནམ་ཁོ་གིས་མཁྱེན་མས་པ། ཏེ་ཟ་འདྲེ་ནི་མས། ང་བཅས་ར་སྨོ་སྲོག་གཅོད་པའི་གི་འདྲེ་མི་མ་ཡིན། ཏེ་ད་ཨ་ནི་གཤིན་པོ་གི་འབད་བཞག་བཞག་བཞག་ཧེ་མ་ལས་ཁོང་གིས་ཤེས་པས་པ། ད་ག་ཨིན་རོགས་ག་ཅི་སླབ་ཨིན་ན་ཟས་ག་ཅི་དགའ་ཨིན་ན་ཏེ་ཁོང་གིས་ལྟ་བུ་ན་བ་ཤེས་ནི་འདི་གིས་ད་ཨ་ནི་མི་མ་ཡིན་འདི་ཚུ་འོང་མི་ཟེར་མས་པ། ད་ཨ་ནི་རྗེ་བཙུན་གྱིས་མཁྱེན་ཏེ་ཨིན་མས་ག། ཏེ་དེ་འབད་བ་ཅིན་ཏེ་ཁྱོད་ར་མར་ཚར་ཅིག་ཏེ་གཤིན་པོ་འདི་གི་གདོང་ཁར་སོང་རས་པ་ཞི་བ་འོད་ལུ་ཆོས་མར་གསུངས། ད་ཨ་ནི་གཤིན་པོ་བློ་སླབ་མི་འདི་ལུ་དྲིས་ཤིག་ཟེར། ཁྱོད་ཧེ་མ་ཡང་གཉའ་ནང་གྲོད་ཕུག་ར་ཨིན་མི་ཚུ་ཅིག་ཡོད་ལགས། གཉའ་ནང་གྲོད་ཕུག་ནང་ལུ་རྗེ་བཙུན་མི་ལ་རས་པ་ལས་ཏེ་ག་ཅི་ན་ཅིག་གི་དབང་ཞུ་བའི་སྐབས་ཀྱི་གསང་མཚན་འདི་ག་ཅི་སྨོ་ཟེར་དྲིས་ཟེར། དེ་ལས་ཏེ་རས་པ་ཞི་བ་འོད་ཀྱིས་ཏེ་མར་གསུངས་སྦེ་ཏེ་དྲིས་ནུག་པ་ཏེ། ཨ་ནི་དྲིཝ་ཅིག་དེ་ལས་ཏེ་ཁོ་གཤིན་པོ་འདི་བཅའ་ཐབས་ཏེ་དབང་ཕྱུག་མི་ལ་བཞད་པ་རྡོ་རྗེ་གི་མཚན་གོཝ་ཅིག་ར། དེ་ལས་ཏེ་ཨ་ནི་གཟི་བརྗིད་ཀྱིས་འབད་མ་ཚུགས་པར་དེ་ལས་ཏེ་ཨ་ནི་སྤྱང་ཀི་ནང་ཅིག་ལུ་འགྱོ་སྟེ་འགྱོ་བའི་ལོ་རྒྱུས་ཡོད་པ་ཏེ། ད་ཨ་ནི་སྦེ་འབད་ད་ཨ་ནཱ་ལས་ཏེ་དེ་ལས་ག་ཅི་ལོ། དེ་ཁོ་ར་མེན་ཟེར་རྗེ་བཙུན་མི་ལ་རས་པ་གིས། ད་དེ་གསལ་ཞིང་གསལ་བ་དེ་ཕར་རྣམ་ཐར་ནང་ཡོད་ལགས། ང་གིས་ཨ་ཙི་ཙི་མགོ་མཇུག་གོང་འོག་ལེགས་ཤོམ་ཅིག་སྦེ་བསྒྲག་མི་ཚུགས་པས། ཏེ་མ་པ་ཡོད་ནི་ཐད་རི་བ་རི་ཡོད། ཏེ་མི་ལ་རས་པ་གིས་ཧེ་མ་ལས་རོགས་ཡར་དག་པའི་ཞིང་ཁམས་ནང་ལུ་ཏེ་ད་དྲངས་ཚར་གྱི་ལོ་རྒྱུས་མས་པ། ད་ཨ་ནི་གི་སྐབས་ལུ་ཏེ་སྲས་མོ་པེ་ཏ་མགོན་སྐྱིད་ཀྱིས་ཏེ་ད་ཨ་ཇོ་གིས་རོགས་ཀྱི་མི་ཤིཝ་ད་ད་ཨ་ནི་སྦེ་ཡར་འདྲེ་མི་ལུ་ཨ་ནི་སྦེ་ཟེར་འབད་ནི་འདུག་ཟེར། ད་ང་བཅས་ཀྱི་ཕམ་གཉིས་འདི་ད་ཨ་པ་འདི་ནི་ཧེ་མ་ང་བཅས་ར་གཉིས་ཏེ་ད་མནོ་ནི་མ་དག་པའི་སྒང་ལས་ཤི་སོ་ཡི་ཟེར། ད་ཨའི་འདི་ནི་ད་ཨ་ནི་སྦེ་ཆོས་དང་ཕྱད་མ་ཚུགས་པའི་སྡུག་བསྔལ་གྱིས་ར་ཤི། ད་ཨ་ནི་སྦེ་འབད་འབད་མི་ཚུ་གིས་ཁྱོད་ཀྱིས་ག་ནི་མ་འབད་ཟེརཝ་ད་ལུ་སྲས་མོ་པེ་ཏ་མགོན་སྐྱིད་དེ་སྦེ་མ་སླབ་ཟེར། ཁྱོད་ཀྱིས་འབད་ས་མ་ཚོར་ཡི་ཟེར། ང་གིས་ཧེ་མ་ལས་ཏེ་ད་ཕ་བཀའ་བརྒྱུད་བླ་མའི་གི་ཐུགས། ང་རའི་གི་ཕམ་གཉིས་འདི་གི་རྣམ་པར་ཤེས་པ། ང་རའི་གི་རང་རིག་པ་གསུམ་གཅིག་ཏུ་བསྲེས་ཏེ་གི་སྦེ་ཏེ་ཞག་བདུན་ཡོད་ཚད་ཀྱི་ངང་ལུ་སྡོད་དེ་གི་སྦེ་དེ་ལས་ཏེ་དག་པའི་ཞིང་ཁམས་ནང་ལུ་དྲངས་ཚར་ཡི་ཟེར་ཨ་ནི་སྦེ་གསུངས་ནི་ཡོད་པ་ལགས། ད་ངོ་མ་འདི་འབད་ཚུགས་མི་འདི་ཏེ་རབ་འབད་བ་ཅིན་ཨ་ནེམ་ཅིག་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་དོན་ཐམས་ཅད་གྲུབ་ཟིན་པའི་ཚུལ་ལ་རང་ཅག་གིས་ཀྱང་ཡིད་ཆེས་ཤིང་ན་སྦེ་ཏེ་རང་ཡང་ད་ཨ་ནི་བཟུམ་ཅིག་འབད་ཚུགས་པའི་གི་དེ་ལས་ཐབས་ལུ་བརྩོན་དགོ་གསུངས་མས། བརྩོན་པ་ཅིན་ཏེ་ལེགས་ཤོམ་ཨིན་མས་ཟེར་གསུངམ་ཨིན་པས་ལགས། དེ་ནས་ཕུང་པོ་དུར་ཁྲོད་ད་ངོ་མ་འདི་ཅིག་ལགས། ཧེ་མ་ཧེ་མ་ང་བཅས་ཨ་ལུ་ཅིག་སྦེ་སྡོད་པའི་གི་སྐབས་ལུ་ར་དེ་མེད། སྐབས་ཅིག་ལས་ད་རྒྱལ་ཁབ་ཀྱི་འགྱུར་བ་ལུ་བརྟེན་ལྷག་པར་དུ་སྤྱི་ལོ་1990གོ་གྲངས་ལས་ཕར་སྦེ་འགོ་བཙུགས་པའི་ཤུལ་ལས་དེ་ལས་ཏེ་ཚར་གཅིག་བ་ཚར་གཅིག་འགྱུར་བ་ཚར་གཅིག་བ་ད་རྒྱལ་ཁབ་ཡང་ཡར་རྒྱས་འགྱོ། དཔལ་འབྱོར་ཡང་དར། མི་ཡང་མནོ་རིག་མང་། དེ་ལས་འགྲན་བསྡུར་འབད་འབད་ག་ལས་ད་ཅི་ག་ཅི་འདུག་ཟེར། དེ་ནས་ཕུང་པོ་དུར་ཁྲོད་དུ་ཁྱེར་བའི་ཚེ། རྒྱུ་ཤིང་རབ་འབྲིང་ཐ་གསུམ་གང་རུང་ལས་བྱས་པའི་སྒྲོམ་དཀྱུས་མ་གྲུ་བཞི་པ་ཞིག་ལ་རས་དཀར་གྱིས་གཡོགས། དེའི་སྟེང་དར་སྣ་ཕྲན་བུས་བརྒྱན་པ་ལས་ལྷ་ཡི་བཞུགས་ཁང་འདྲ་བ་ཏོག་དང་བཅས་པ་དེ་ལ་མཆོད་རྫས་སྤྱན་གཟིགས་དང་སྣུམ་འཁོར་གྱི་མདུན་རྒྱབ་ཐམས་ཅད་དར་སྣས་སྦྲེལ་ཏེ་སྤྲས་ཏེ་གསོན་གཤིན་གང་ཡིན་ངོ་མི་ཤེས་པ་དེ་བྱེད་དགོས་དོན་མི་འདུག་པས། མྱ་ངན་གྱི་མཚོན་བྱེད་དུ་སྤྲོས་པ་ཆུང་ན་སྟབས་བདེ་ཞིང་མི་ལའང་མཛེས་པ་ཡིན། ད་ཨ་ནི་ཨིན་མས་ལགས། ད་ཧེ་མ་འབད་བ་ཅིན་ང་བཅས་ར་སྤྱིར་བཏང་གི་ཕུང་པོ་གི་ཐོབ་ཐང་འདུག་ལགས། མི་དཀྱུས་མ་ཤི་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཧེ་མ་ལས་སྒྲིག་ལམ་ཡོད་པའི་གི་རྒྱལ་ཁབ་མས། ཨ་ནི་སྦེ་འབད་ནི་འདི་གིས་མི་དཀྱུས་མ་ཤི་བ་ཅིན་དཀྱུས་མ་ཤི་བ་དེ་གི་ཕུངམ་ག་དེ་སྦེ་འབགཔ་ཨིན་ན། ཕུངམ་འདི་སྦས་གུ་བཀལ། དེ་གུ་ལུ་ཏེ་ད་ནང་ཁོག་ནང་ལས་ཁ་ཤ་དཀརཔོ་ཅིག་གིས་དེ་སྦེ་ཏེ་ཕྱི་ལས་སྨན་རྩི་ཅིག་བཀབ། ལ་ལུ་གིས་དར་དཀརཔོ་ཅིག་བཀབ། དེ་ལས་ཨ་ཙི་ཙི་ཡར་རོགས་ཏེ་ད་ང་བཅས་ར་བླམ་ཆོསཔ་འབད་བ་ཅིན་བླམ་ཆོསཔ་ཁོ་ར་གོ་གནས་དང་འཁྲིལ། ཏེ་དེ་ལས་ང་བཅས་ར་རྫོང་གོང་མ་ཟེར་བ་ཅིན་སྲིད་ཕྱོགས་ཀྱི་ཁ་ཐུག་ལུ་འབད་བ་ཅིན་ཁོ་ར་དཔོན་གཉིས་ཀེམ་ཟེར་བདག་རྐྱེན་ཡོད་མི་གི་རིགས་འདི་ཚུ། དེ་ལས་ཡར་འགྱོ་དགོ་ལས་ཏེ་ང་བཅས་ར་རྫོང་ནང་འབད་བ་ཅིན་ཏེ་རོགས་རོགས་ཏེ་ད་བླམ་གནས་བརྟན་གྱི་རིགས་འདི་ཚུ། དེ་བཟུམ་སྦེ་ཨ་ནི་འདི་ཚུ། དེའི་ལྟག་ལས་ཡར་འབད་དགོ་ལས་ཏེ་ད་ང་བཅས་ར་སློབ་དཔོན་བཞི་འདི་ཚུ་གཤགས་པ་ཅིན་དེ་ལས་ཡར་འབད་བ་ཅིན་ཏེ་ད་སྐྱབས་རྗེ་རྗེ་མཁན་འདི་ཚུ་དགོངས་པ་རྫོགས་པ་ཅིན་དེ་གི་རིམ་པ་ལགས། ང་བཅས་ར་ཕར་སྲིད་ཕྱོགས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་མར་ལས་ཡར་མི་དཀྱུས་མ་ལས་འགོ་བཙུགས། དེ་ལས་དཔོན་གཉིས་ཀེམ། དེ་ལས་ཡར་བློན་པོ་གི་རིགས། དེ་ལས་ཡར་རོགས་སྐུ་འཁོར་གྱི་རིགས། ཏེ་ཡར་ཏེ་རོགས་ཏེ་མངའ་བདག་རིན་པོ་ཆེ་བཟུམ། ད་ཨ་ནི་འདི་ཚུ་གི་ཐོབ་ཐང་སོ་སོ་འདུག་པ་ལགས། ད་ཨ་ནི་ཡུལ་ཅིག་ལས་ག་ཨིན་སུ་ཅིག་མེད་པར་ཆ་མཉམ་འཁྲུག་ཡར་སོ་ཡི་པ། ཏེ་ང་བཅས་ར་རྒྱལ་ཁབ་ནང་ལུ་ཅིག་ལས་འབད་བ་ཅིན་ལམ་ལུགས་སྲོལ་བདག་འཛིན་འབད་ཡི་ཟེར་གནམ་མེད་ས་མེད་ཀྱི་བྱིའུ་ཡོད་ལགས། སྲོལ་འཛིན་ལས་ཁུངས་ཟེར་སོ་སོ་སྦེ་བཙུགས་ས་ལས་བཙུགས། ག་ཅི་འདི་འབད་ས་ལས་འབད། ཏེ་དེ་ཚུ་ནང་ལམ་ལུགས་དེ་ཚུ་ག་ནི་ཡང་མ་བཟོ་ཡ་ལགས། ཁག་ཆེ་ཏོག་ཏོ་གི་ལམ་ལུགས་ཅིག། ད་ལྟ་ཕྱི་ལས་བལྟ་བ་ཅིན་ཏེ་ང་བཅས་ར་སྲོལ་འཛིན་ཨིན་ལོ་ག་ཅི་ཨིན་ལོ་ཟེར་རང་ལུགས་འཛིན་མི་ཅིག་སྦེ་ཏེ་མཐོངམ་ཨིན་པས། ཏེ་ད་ང་བཅས་ར་གྲྭ་ས་ལྷ་ཁང་དགེ་འདུན་ཅིག་རྐྱབ་རུང་ཏེ་དེ་གིས་བཏུབ་མ་བཏུབ་དེ་ཚུ་ཁོང་གིས་གཟིགས། ཏེ་ང་བཅས་ཀྱི་སྲོལ་འཛིན་ལམ་ལུགས་ངོ་མ་བདག་འཛིན་འབད་མི་ཅིག་ཨིན་མས་སྨོ་ལགས། དེ་སྦེ་བཙུགས་བཞག་ནུག། དེ་རུང་ཏེ་དེ་ནང་གི་མི་དེ་ཚུ་ལུ་ཁག་ག་ཅི་ཡོད་ནི། གཞུང་གི་ཁ་ཐུག་ལུ་ར་དེ་གི་འཆར་གཞི་དང་ཁྲིམས་ལུགས་མ་བརྩམ་པ་ཅིན་སྲོལ་འཛིན་ལས་ཁུངས་ནང་སྡོད་མི་མི་དེ་ཚུ་གིས་ཐག་བཅད་དེ་འབད་ཐབས་མི་ཆོག་པ། ཏེ་ཁྲིམས་ལུགས་ག་ཏེ་མེད་རུང་ཕར་ཡང་ཏེ་ རྩ་ཁྲིམས་མེད་ཡང་བཅའ་ཁྲིམས་མེད་ཡང་སྒྲིག་ཁྲིམས་མེད་པ་ཅིན་ང་བཅས་སྲོལ་འཛིན་ལས་ཁུངས་ཀྱི་ཨིན་ཟེར་ཅིག་འགྱོ་མི་བཏུབ་པས་ལགས། ཏེ་དེ་ཚུ་ཏེ་འཆར་གཞི་ག་ནི་ཏེ་བརྩམ་བརྩམ་མེདཔ་བཟུམ་ཅིག་འདུག་པ་ཏེ་སྨོ་ཤིག་ལགས། ཏེ་ཕར་ཡིག་དཀར་པོའི་ཐོག་ལུ་གནགཔོ་བཀལ་དགོ་ག་ནི་མེདཔ་བཟུམ་ཅིག་འདུག། ད་རེས་ནངས་པ་ལོ་རྒྱུས་གོཝ་ད་ཏེ་ཡོད་པ་ཅིན་ཏེ་ག་ཅི་ཡོད་རུང་ཏེ་ད་རེས་ནངས་པ་ཐོན་ནི་འདུག་སྨོ་ལགས། དེ་ལས་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཕུང་པོ་དུར་ཁྲོད་དུ་སྐྱེ་བའི་ཚེ་ལུ་ངོ་མ་འདི་ལགས། དེ་གུ་ལུ་མི་འདི་ཤི་ཚརཝ་མས། ཏེ་ཕུངམ་ཟེར་མི་འདི་ས་དང་རྡོ་ཨིན། ངོ་མ་འདི་འབད་བ་ཅིན། ཨ་ནི་འབདཝ་ད་ལུ་རྒྱུ་ཤིང་ད་ཤིང་འདི་ཏེ་ང་བཅས་ར་རབ་འབྲིང་ཐ་གསུམ་རབ་ཙན་དན། དེ་ལས་འབྲིང་ཤུགཔ། ཏེ་ཐ་མ་ཡང་ང་བཅས་ར་སྟོང་ཕུ་དང་གདུང་ཤིང་། ད་ཨ་ནི་འདི་ཚུ་གི་ཏེ་བཟོ་བཟོ་གི་དེ་ལས་ཏེ་གང་རུང་ཅིག་གི་བཟོ་བཟོ་གི་སྒྲོམ། སྒྲོམ་འདི་གནམ་མེད་ས་མེད་པ་ཏྲ་ཀུ་ཨ་ནཱ་ཡེ་ཤུ་ནང་འབད་བ་ཅིན་ཁོང་གིས་སླབ་པས། ཡེ་ཤུ་འདི་ཚུ་གིས་སླབ་པས། མི་ཤིཝ་ད་ལུ་འགྲོ་སོང་ག་ནི་བཏང་མི་དགོ་ཟེར། ཨ་ནི་ཤོབ་ཨིན། ཡེ་ཤུ་ནང་ལུ་འབད་བ་ཅིན་ཧེ་མ་ལས་རང་མ་ཤི་ཧེ་མ་ལས་རང་གི་ཕུངམ་བཙུགས་སའི་གི་གྲེབ་ཡཱརཌ་ཟེར་སླབ་པས། ཨ་ནི་ས་ཉོ་དགོ། དེ་ལས་ཤི་ཚརཝ་ད་ལུ་ཨ་ནི་སྒྲོམ་འདི་ལགས། ཁོང་གིས་ཨ་ནི་ཕུངམ་བཙུགས་སའི་གི་ཀ་ཕན་ཟེར་མི་འདི་སྒྲོམ་འདི་རྒྱུ་ཆ་དང་འཁྲིལ་ཏེ་གིས་ཌོ་ལར་50,000་འབད་མི་ཌོ་ལར་ཁྲི་འབད་མི་ཉུང་མཐའ་ར་ཌོ་ལར་500 600་སྤྲོད་དེ་གིས་ཉོ་དགོ་ཟེར་ཞུ་ནི། ཏེ་ལ་ལུ་གིས་སླབ་མས་པ། ད་ཡེ་ཤུ་ནང་ལུ་ཏེ་ད་རུང་ག་ནི་བཏང་མི་དགོ་པས་ཟེར། ཏེ་ང་བཅས་ནཱ་ལས་ཚུར་ད་ལྟོ་ནཱ་ཁོང་ཡེ་ཤུ་གི་ཆོས་སྤེལ་བའི་ཁ་ཐུག་འབད་ནི་འདི་ག་ནི་འབད་མི་དགོ་ཟེར། དེ་ལས་ཏེ་ཨ་ནི་སྒྲོམ་མདོར་བསྡུས་ཅིག་ནང་བཙུགས། དེ་ལས་ཕྲང་ཕྲང་ས་ཡི་དོང་ཁོང་དོང་ནང་བཙུགས་བཞག་སྨོ། ཡེ་ཤུ་གི་ཆོས་དར་སའི་ས་ཆ་ནང་མར་ང་བཅས་ཀྱིས་སྡོད་ཅི་པ་ཏེ། ང་བཅས་ཀྱིས་མིག་མཐོང་ཅི་པ་ཏེ། དེ་ནང་ལུ་ང་ཏེ་ག་དེ་སྦེ་འདུག་ཟེར་བ་ཅིན་མི་ཤིཝ་ད་ལུ་ང་བཅས་བཟུམ་སྦེ་ད་མེ་བྱ་འབད་ཡི་ལོ་ཚིག་བཟུང་མི་ལོ་ཟེར་འབད་ས་མེདཔ་སྨོ། ཏེ་ཤི་ཚརཝ་ཅིག་དེ་ལས་ཏེ་ཨ་ནི་ལས་ཕར་ལྕགས་ཅིག་ནང་བཀལ་ནི། དེ་ལས་དེ་དང་འཁྲིལ་འཁྲིལ་བའི་རང་གི་ཧེ་མ་ལས་འབྲེལ་བ་ཡོད་པའི་གི་ལྕགས་ཅིག་ཡོད་ལགས། ལྕགས་ཅིག་ལ་ལུ་ཅིག་གིས་ལེན་མི་བཏུབ། ཁོང་ཧེ་མ་ནཱ་གི་མེམ་བར་མེན་ཟེར། ཁོང་ར་ནང་འཁོད་ནང་བལྟ་བ་ཅིན། དེ་ལས་ཨ་ནི་ལས་འབད་ཞིནམ་ལས་ད་པ་ད་རེས་ཀྱི་རོགས་ཀྱི་ཀ་ཕན་ག་དེ་སྦེ་བཟོ་ནུག་གོ་ཟེར། ག་དེ་སྦེ་འདུག་གོ་ཟེར། གྲེབ་ཡཱརཌ་ག་ཏེ་ཨིན་མས་གོ་ཟེར། ཕུངམ་འབག་ནི་གི་ག་རི་ལས་འགོ་བཙུགས་ཏེ་ཧ་ཡར་འབད་དགོ་ལགས། ཨ་ནི་ཕུངམ་བཀལ་མི་གི་ག་རི་འདི་ཚུ་པར་ཨ་ཝར་ལུ་$250ཨ་ནི་སྦེ་ལེན་འོང་ལགས། ཆུ་ཚོད་རེ་རེ་ནང་ལུ་ཌོ་ལར་250་ལ་ལུ་ཅིག་ཌོ་ལར་300་ཨིན་མས། ཨ་ནི་སྦེ་འགྲོ་སོང་ཨ་ནི་སྦེ་གཏང་དགོཔ་ཡོད་ཟེར་ཞུ་ནི། ཨ་ནི་ཡེ་ཤུ་ནང་ལུ་ང་བཅས་ཀྱིས་མིག་གིས་མཐོང་མཐོངམ་ལག་གིས་ཟུན་ཟུནམ་ཨིན་ཨ་ནི་འདི་ཚུ། ཨ་ནི་སྦེ་འབདཝ་ད་ལུ་མི་གིས་སླབ་མས། ཨའོ་རོགས་ཡེ་ཤུ་གི་ཆོས་འབད་བ་ཅིན་འཇམ་མས་ཟེར། ཏེ་ང་བཅས་ནང་པ་གི་ཁ་ཐུག་ལས་ཀྲབ་ཀྲོབ་མང་ར་མང་མས་ཟེར། དེ་བཟུམ་རོགས་ཡེ་ཤུ་ནང་ག་ནི་འབད་མི་དགོ་པས། ད་རུང་ཏི་རུ་ཚུར་ཐོབ་པས་ཟེར། ཏེ་ཕར་ད་ལྟོ་ང་བཅས་ནཱ་ད་ལྟོ་ལམ་ལུགས་སྲོལ་འདི་འགོ་བཙུགས་པའི་སྒང་འབད་ནི་འདི་གིས་དེ་མ་འབད་བར་བཞགཔ་མས། ཡེ་ཤུ་གི་ཆོས་མ་པ་ལས་ར་ད་ཧེ་མ་ར་ཡོད་མི་རྒྱལ་ཁབ་འདི་ཚུ་ནང་ལུ་མི་ཤིཝ་ད་ལུ་ལ་ལུ་ཅིག་བོང་ཀུ་ར་བཏོན་མི་ཨ་ནཱ་ལས། ཏི་རུ་ཡོད་མི་འདི་ཚུ་ཡར་ཅརཆ་གི་ཧེ་མ་ལས་མིང་ཐོ་རྐྱབ་ཡར་འབག་ཆི། བེངཀ་ནང་ཏི་རུ་ག་དེམ་ཅིག་ཡོདཔ་ཨིན་ན་ཅེ་རི་ཊི་ཟེར་རོགས་ཡར་ཕུལ་ས་ཨིན་ཟེར། དེ་ལས་མར་བུ་གཞི་འདི་ཚུ་ལག་པར་ཏི་རུ་མེད། ཐ་ན་གཞན་འདི་ལུ་རོ་བཙུགས་ས་གི་ཨ་ནི་ག་ཅི་ལོ་གྲེབ་ཡཱརཌ་མ་ཐོབ། ཕུངམ་བཙུགས་ས་གི་ཀ་ཕན་བཟོ་མ་ཚུགས། སྒྲོམ་འདི་ཚུ་བཟོ་མ་ཚུགས་པར་གནམ་མེད་ས་མེད་དཀའ་ངལ་དཀའ་ལས་ཁག་མི་དེ་ར་ཡོད་ལགས། ཨ་ནི་གི་གནས་སྟངས་འདི་ཚུ་ཤེས་དགོ་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་དེ་ནས་ཕུང་པོ་འདི་ང་བཅས་ནཱ་འབད་དེ་འབད་ས་ཅིག་རུང་ཧེ་མ་ང་བཅས་ཨ་ལུ་ཅིག་སྦེ་སྡོད་པའི་སྒང་གྲྭ་ཚང་ནང་སྡོདཔ་ད་ལུ་ཕུངམ་བཟོ་ནི་མེདཔ་ཅིག་འོང་ནི་ཡོད། དེ་ལས་མི་སྦོམ་རེ་རེ་གཉིས་གཉིས་རམ་ཏེ་བླ་མ་ཨ་ཙི་རེ་གིས་བཤགས་ནི་མེད་སྨོ། སྤྱིར་བཏང་གི་ང་བཅས་ར་མི་དཀྱུས་མ་ཨིན། ཨ་ནི་ཕུངམ་འདི་དུར་ཁྲོད་གུ་འབག་འོང་མི་གི་སྐབས་ལུ་ཆ་མཉམ་མང་ཆེ་བ་སྦལ་གུ་བཀལ་འབག་འོངམ་མས། དེ་ལས་སྦལ་གུ་བཀལ་འབག་འོངམ་ད་ད་ཅི་ང་སླབ་དོ་བཟུམ་སྦེ་སྨན་རྩི་ཅིག་བཀབ་ཨ་ནེམ་ཅིག་མ་གཏོགས་ཅིག་པོ་ག་ནི་ཡང་མིན་ནུག་ལགས། དེ་ལས་ཕུངམ་འདི་ཡར་དུར་ཁྲོད་ལུ་བཀལ། དེ་ལས་ཐ་གུ་རྩིགཔ་ཐང་མི་ཆོད། ཐ་གུ་གི་ཐོབ་ཐང་ཡོད་ལགས། ཐ་གུ་གི་ཐོབ་ཐང་དང་འཁྲིལ་ཏེ་མ་གཏོགས་ཅིག་པོ་གཞན་ནི་ཨ་ནི་རྫིབ་བཞི་བཙུགས། ད་ཨ་ནི་རྫིབ་བཞི་འདི་གུ་ལུ་དེ་ལས་ཤིང་འདི་རུ་བཀལ་ཤེས་མི་འདི་ཚུ་གིས་བཀལ། ཏེ་ཕུངམ་འདི་ཏེ་སྒོང་སྒོངམ་འདི་ཏེ་ཕུངམ་སྒོང་སྒོང་མི་འདི་ཡང་ང་བཅས་ར་ཨ་ནི་དབང་བསྐུར་ཞུ་ནི་གི་དོན་དག་ལས་ཨིན་ཟེར་མས་པ། ཏེ་བླམ་འདི་གིས་དབང་བསྐུར་གནངམ་ད་ལུ་ཏེ་ང་བཅས་མར་ལས་ཨ་ནི་སྦེ་ཨོ་ཙོ་སྦེ་ཏེ་སྡོད་པའི་གི་ཚུལ་སྦེ་ཏེ་སྒོང་མི་འདི་དེ་ཨིན་མས། ཏེ་ལ་ལུ་ཅིག་འབད་བ་ཅིན་དང་ཕུ་རོ་ལངས་རྐྱབ་འོང་ནི་འདི་གིས་ད་ཨ་ནི་གིས་ཏེ་རོ་ཚ་ཐག་གིས་བསྡམ་མ་ནི་སྦེ་འབད་ཨིན་ཟེར། ཏེ་རོ་ལངས་རྐྱབ་མི་རེ་རེ་གཉིས་ཐོན་ཐོན་འོང་། ཏེ་ཕུད་རྡོག་གཅིག་དང་གཉིས་རོ་ལངས་རྐྱབ་ཅི། ཏེ་ཆ་མཉམ་ལུགས་སྲོལ་དེ་གུ་བཞག་དགོཔ་མིན་ནུག་པ། དེ་འབད་བ་ཅིན་དང་ཕུ་ལ་ལུ་ཅིག་འཇའ་ལུས་ལས་གྲུབ་འགྱོ་མི་ཐོན་ནུག། ཏེ་ད་གཞན་ག་ནི་འབད་སྨོ་ཨ་རོགས་འཇའ་ལུས་གྲུབ་འགྱོ་མི་ཨ་ནི་སྦེ་ཡོད། ཨ་ནི་ཚུ་བཟུམ་སྦེ་ཟེར་བཞག་སླབ་པ་མི་བཏུབ་པ་ཏེ། ཨ་ནི་སྦེ་འབདཝ་ད་ལུ་ད་ཕུང་པོ་འདི་ཨ་ནི་སྦེ་སྒོང་སྒོང་མི་འདི་ཏེ་ང་བཅས་ར་ཏེ་བླ་མ་ལུ་ད་དབང་བསྐུར་གནང་མི་གི་མཆོད་གནས་པའི་གི་བླམ་འདི་ལུ་གུས་པའི་གི་ཚུལ། དེ་ལས་ཏེ་ང་བཅས་ནཱ་ནུབ་ཕྱོགས་ཁ་ཐུག་འབད་བ་ཅིན་མང་ཆེ་བ་ཏེ་བཅོམ་ལྡན་འདས་རྒྱལ་བ་མི་འཁྲུགས་པའི་གི་དེ་ལས་སྒོ་ལས་སྦེ་ཏེ་དབང་ཕུང་པོ་འདི་བསྲེག་སྦྱང་ཨ་ནི་འབདཝ་ཨིན། བསྲེག་སྦྱང་འབདཝ་ད་ལུ་ཏེ་བླམ་འདི་གིས་དང་མ་ར་ཡར་མར་ཏེ་ང་བཅས་ར་མི་འཁྲུགས་བདག་མདུན་བུམ་གསུམ་བཏང་། དེ་ལས་དབང་ཆོག་འདི་ཚུ་གུ་ལྷོདཔ་ལས་ད་ཨ་ནི་དབང་བསྐུརཝ་ཨིན་ལགས། མི་འཁྲུགས་པའི་གི་དབང་། ཏེ་མི་འཁྲུགས་པའི་དབང་མར་ལས་ཡར་སྦེ་རིམ་པ་བཞིན་དུ་བསྐུར་ཞིནམ་ལས་ཏེ་ཨ་ནི་དང་འཁྲིལ་ཏེ་དེའི་ཤུལ་ཤུལ་ད་འདི་གི་ཕུང་པོ་གི་བསྲེག་སྦྱང་འདི་ཏེ་ང་བཅས་ར་དྲང་སྲོང་མེ་ལྷ་དང་དེ་ལས་བཅོམ་ལྡན་འདས་རྒྱལ་བ་མི་འཁྲུགས་པ་ཨ་ནཱ་ལུ་དྲང་སྲོང་གི་རྫས་ཟེར། དེ་ལས་རྩ་བའི་རྫས་ཟེར། ཏེ་ཨ་ནི་སྦེ་རྫས་རྣམ་པ་གཉིས་སྦེ་འབད་ཞིནམ་ལས་ཏེ་ད་ཕུང་པོ་བསྲེག་སྦྱང་འདི་སྦྱིན་སྲེག་གི་རྫས་ལུ་མི་འདི་གིས་སྦེ་ཕུལཝ་ཨིན་པས་ལགས་ཡར་ལུ། ད་ཨ་ནི་སྦེ་ཕུལ་ཏེ་གི་སྦེ་ཏེ་ང་བཅས་ཀྱི་ཕུང་པོ་འདི་བསགས་བཞག་བཞག་པའི་གི་ལས་ངན་སྡིག་སྒྲིབ་ཐམས་ཅད་དག་ནི་གི་ཏེ་གསང་སྔགས་ཀྱི་ཐབས་ལ་མཁས་པ་ཅིག་ཨིན་པས་ལགས། ད་དེ་ཚུ་ལོ་རྒྱུས་སླབ་པ་ཅིན་ཕར་ད་ལེ་ཤ་འགྱོ་དོ། ཨ་ནི་འབདཝ་ད་ལུ་ད་ཕུངམ་འདི་ཨ་ནི་དུར་ཁྲོད་ལུ་འབགཔ་ད་ལུ་ཏེ་ང་བཅས་ར་ཤིང་གི་སྒྲོམ་རང་གི་རྒྱུ་ཆ་དང་འཁྲིལ་ཏེ་གི་ཏེ་གྲུ་བཞིམ་ཅིག་བཟོ། ཨ་ནཱ་བཙུགས། དེ་གུ་ལུ་དར་དཀརཔོ་ཅིག་གིས་བཀབ་སྦེ་སྦེ་ཏེ་དེ་ལས་ཨ་ཙི་ཙི་ནེམ་མ་འབད་བ་ཅིན་ཏེ་དར་ནག་ཨ་ཙི་རེ་དར་དཀར་སེར་དམར་ལྗང་ཆུང་ཀུ་ཅིག་འདི་ཏེ་ཕྱི་ལས་ཕར་བཀབ་ད་རུང་བཏུབ་པས་ཟེར་མས་པ། དར་ནག་ཕྲེང་བས་བརྒྱན་པ་ལས་ཟེར། དེ་མ་ཡིན་པའི་གི་མི་ཤི་ག་ལས་ཕར་འབད་དགོ་པའི་དགེ་རྩ་ངོ་མ་འདི་བསྔོ་བ་སྨོན་ལམ་ཕུལ་ནི། དགེ་འདུན་གྱི་སྡེ་འདི་ཚུ་ནང་པ་ལུ་བསྔོ་བ་སྨོན་ལམ་འདི་ཚུ་ཕུལ། གནས་བཟང་ས་ལ་པ་ལུ་དཀར་མེ་ཕུལ་བ་བཏང་། ཡར་དཀོན་མཆོག་ལུ་མཆོད་པ་ཕུལ་ནི། མར་ངན་འགྲོ་ལུ་སྦྱིན་པ་བཏང་ནི་གི་ལས་རིམ་ག་ནི་མེད་ལགས། མི་འདི་ཤིཝ་ཅིག་ཏེ་དང་པ་ར་ད་ཞུ་དོ་བཟུམ་སྦེ་ཁྲལ་ལས་བཟུམ་སྦེ་ཏེ་བླམ་སྐད་གྲགས་ཡོད་མི་ཅིག་འཚོལ་བ་འཕོཝ་རྐྱབ་ཅི་ཟེར་མི་གི་གཏམ་སྣ་དྲག་ཅིག་དགོ། དེ་ལས་གཉིས་པ་འདི་ག་ཅི་སྨོ། ཏེ་དུར་ཁྲོད་ལུ་བསྐྱལ་སྒང་ལས་ཏེ་དབང་བསྐུར་འབད་མི་གི་བླམ་འདི་ག་ཐོབ་ཅི་ག་ཟེར། བླམ་འདི་གོ་ས་ཡོད་མི་མིང་ཡོད་མི་ཅིག། ད་དེ་ལས་གསུམ་པ་འདི་ཕུངམ་འདི་འབག་པའི་སྒང་ལས་དེ་ལས་ཏེ་ག་རི་གྱངས་ཁ་ག་དེམ་ཅིག་འདུག་ག། དེ་གུ་ལུ་དར་ག་དེ་སྦེ་ལྷག་ནུག་ག། ལྟོ་ག་དེ་སྦེ་བཀལ་ནུག་ག། ཕོ་བྲང་ག་དེ་སྦེ་བཟོ་ནུག་ག་ཟེར། ཏེ་དེ་སྒང་ལས་འདི་ཏེ་དར་ལྷག་གསེར་དང་དངུལ་གྱི་སྒྲོམ་ནང་ལུ་བཙུགས་འབག་སྟེ་འབད་དེ་འབད་ས་ཅིག་རུང་ཏེ་ཁུངས་ག་ནི་མེད་དེ་ལགས། ཁོ་རང་ཁོ་རང་ལས་ངན་གྱི་རྗེས་སུ་འབྲངས་ཏེ་ཡར་འོང་། ནཱ་ཤུལ་ཤུལ་བཞག་བཞག་པའི་གི་ཕུང་པོ་འདི་ས་དང་རྡོ་ཨིན། ཁོ་ཨིན་མས། ཨ་ལ་ཨ་ཙ་ཡང་ག་ནི་མེད། ཏེ་ཨ་ནི་བཟུམ་མའི་གི་ཕྱི་ག་ནི་མེད་པའི་བར་ན་ཀོ་ལས་ཏེ་དགེ་བ་ལུ་མ་འགྱོ་སྡིག་པ་ལུ་མ་འགྱོ་གི་ཏེ་སྦྱིན་བདག་རྒྱུ་ཟེར། ཏེ་ལ་ལུ་ཅིག་རུང་ཡོད་དེ་འབད་མི་ཚུ་འདི་ཁྱད་མིན་ནུག་ལགས། ཏེ་ནོར་རུང་ལྷགཔ་མས། ཏེ་ལ་ལུ་ཅིག་དེ་བཟུམ་ག་ནི་མེད་པར་ཏེ་རོགས་ཀྱིས་ཤོག་ཕོག་འབད་དགོ་འབད་དགོ་པའི་སྒང་ལས་དེ་ལས་ཏེ་དེ་གིས་ར་བརྡབ་གསིག་རྐྱབ། ད་ཨ་ནི་སྦེ་འབད། ཏེ་ག་རི་གྱལ་རྩ་ལོ་ཟེར་མི་ཚུ་ཏེ་ང་བཅས་ར་རྟེན་འབྲེལ་རྩིས་དར་རྩིས་འབད་བ་ཅིན་འདི་དགོ་པས་ཏེ། ཨའོ་ཏེ་ཟེར། ཏེ་མི་ཤི་མྱ་ངན་འབད་ཕར་དུར་ཁྲོད་ལུ་འགྱོ་བ་ལུ་ཕར་ག་རི་པྲ་ཌོ་ག་དེམ་ཅིག་འདུག་ཟེར། ལེན་ཀུ་ཛར་ག་དེམ་ཅིག་འདུག་ཟེར། ཧའི་ལེགསི་ག་དེམ་ཅིག་འདུག་ཟེར་གྱངས་ཁ་རྐྱབ། དེ་ལས་ག་རི་ཨ་ནི་བོ་ལེ་རོ་དང་དེ་ལས་ཨ་ནི་ང་བཅས་ར་གི་ཏེ་མ་རུ་ཏི་ལུ་ཨ་ནི་ཚུ་འགྱོ་བ་ཅིན་ད་རིས་མི་སྤྱང་ཀ་ཅིག་འོང་མས་འདི་ཟེར། ག་རི་ར་ཕུངམ་ར་བོ་ལེ་རོ་ནང་འབག་ད་ཟེར། བོ་ལེ་རོ་ནང་ར་འབག་རུང་འབག། ཧའི་ལེགསི་ནང་འབག་རུང་འབག། ལེན་ཀུ་ཛར་ནང་འབག་རུང་འབག། དེ་ལས་ལི་མོ་ཟིན་ནང་བཙུགས་འབག་རུང་ར་ཕུངམ་འདི་ཕུངམ་ར་ཨིན། ཧེ་མ་ཡང་ར་ཤི་ཡ་གི་གནམ་མེད་ས་མེད་ཀྱི་དཔོན་ཕྱུགཔོ་ཅིག་ཡོད་པས་ཟེར་མས་པ་ཏེ་སྨོ་ཤིག། ཁོ་གནམ་མེད་ས་མེད་ཀྱི་རྒྱལ་ཁབ་འཛམ་བུ་གླིང་ནང་ལུ་ཕྱུགཔོ་ཊི་ལི་ཡ་ནར་ཟེར་ད་ང་བཅས་འབད་བ་ཅིན་ཏི་རུ་གནམ་མེད་ས་མེད་ཀྱི་དུང་ཕྱུར་ཌོ་ལར་དུང་ཕྱུར་སྟོང་སྦེ་ཡོད་པའི་གི་ལོ་རྒྱུས་མས། ད་རེས་ནངས་པ་ང་བཅས་ར་མི་ཌོ་ལར་ས་ཡ་གཅིག་ཡོད་རུང་པ་ཁོ་མི་ལི་ཡ་ནར་ཟེར་གནམ་མེད་ས་མེད་མི་ཚུགས་མས། ཨ་ནི་ཤིཝ་ད་ལུ་ཁོ་གིས་ཁ་ཆེམས་ག་དེ་སྦེ་བཞག་ཅི་ཟེར་བ་ཅིན་ངེ་གི་ཕུངམ་འདི་ཤི་ཐབས་ད་ལུ་ངེ་གི་ཕུངམ་འདི་རོ་འདི་ཚུ་ངེ་གི་ཕུངམ་འདི་ག་གིས་འབག་དགོ་ཟེར་བ་ཅིན་ཊེག་ཊར་འདི་ཚུ་གིས་འབག་དགོ་ཟེར། དེ་ལས་ངེ་གི་ལགཔ་འདི་དེ་ལས་ཨ་ནི་རོ་ཡི་གི་ཀོ་ཕན་གྱི་ཕྱི་ཁ་ལུ་ཕུངམ་གྱི་སྒྲོམ་གྱི་ཕྱི་ཁ་ལུ་མར་ཨ་ནི་སྦེ་བརྐྱང་སྟེ་གི་སྦེ་བཏོན་ཏེ་འབག་དགོ་ཟེར། ཨ་ནི་ནང་ལས་ངེ་གི་ཕོ་བྲང་ནང་ལས་ཕར་ཕུངམ་འདི་སྐྱེལ་སའི་གི་ས་ཆ་འདི་ནང་ཚུན་ཚོད་ཀྱི་ནང་ཁོངས་ནང་ལམ་བདའ་སྟེ་ང་རའི་ནང་ཡོད་མི་རྒྱུ་ཆ་གསེར་དངུལ་རྒྱན་ཆ་འདི་ཚུ་ཆ་མཉམ་བཀྲམ། ཕུངམ་འདི་ཨ་ནི་གུ་ལས་ཕར་སྦེ་འབག་དགོ་ཟེར། ཏེ་ཁ་ཆེམས་ཨ་ནི་སྦེ་བཞག་སྟེ་གི་སྦེ་ཏེ་ལོག་ཤུལ་ཤུལ་ལས་ཏེ་མི་འདི་ཚུ་གིས་ཨ་ནི་སྦེ་འབག་ཅི་ཟེར་མས། ད་ཨ་ནི་ག་ཅི་སྟོནམ་སྨོ་ཟེར་བ་ཅིན་ཤི་ནི་གི་དུས་འདི་གུ་ར་ལྷོད་པའི་སྒང་ལས་ཌོག་ཊར་བརྒྱ་སྨན་པ་བརྒྱ་སྟོང་སྦེ་ཡོད་ས་ཅིག་རུང་ང་ཤི་ཡི་སྲོག་ལས་སྐྱབས་མི་ཚུགས་པས་ཟེར་སླབ་ནི་གི་དོན་དག་ལུ་ཁོ་གི་ཕུངམ་འབག་མི་འདི་ཌོག་ཊར་ཚུ་ཚུ་ཨིན་ཟེར་མས། ཁོ་ལགཔ་ཨ་ནི་སྦེ་ཕྱི་ཁ་ལས་མར་བརྐྱང་སྟེ་གི་སྦེ་འགྱོ་མི་འདི་ང་སྡོད་ནང་འཁོད་ལུ་སྟོང་གསུམ་གྱི་སྟོང་ཆེན་པོའི་གི་བདག་པོ་སྦེ་རྒྱུ་ནོར་ང་བ་ཕྱུགཔོ་ང་བ་དྲགཔ་ག་ཡང་མེད་པའི་མི་འདི་ཤི་སྒོ་ལས་ག་ནི་འབག་ནི་མིན་ནུག། ང་ལགཔ་སྟོངམ་སྦེ་འགྱོ་དོ་ཟེར། དེ་ལས་ཨ་ནི་གུ་ལས་རྒྱུ་ཆ་འདི་ཚུ་ཆ་མཉམ་ར་བཀྲམ་ཨ་ནི་འགྱོ་སྒོ་ལས་ཨ་ནི་རྒྱུ་ཆ་ཟེར་མི་འདི་ལམ་ཁ་གི་ས་དང་རྡོ་བཟུམ་ཅིག་ཨིན་མས་ཟེར། རང་ཤི་སྒོ་ལས་རང་ལུ་ག་ནི་ཏེ་བཅོལ་ནི་མིན་ནུག་ཟེར་གྱི་མཚོན། ད་ཨ་ནི་བཟུམ་ང་བཅས་ར་དཔེ་ལེགས་ཤོམ་འདུག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཏེ་ད་དེ་གུ་ལུ་ཏེ་ད་ཁྲི་རབས་70པ་གིས་གསུངས་དོ་བཟུམ་སྦེ་ཨིན། ཏེ་ད་རེས་ནངས་པ་ཨ་ཙི་དྲག་པས། ཏེ་མར་དུར་ཁྲོད་ལུ་ཏེ་ཁྲི་རབས་70པ་གིས་བཀའ་གནང་ཞིནམ་ལས་ཏེ་ཡི་གུ་བྲིས་བཞག་སྦེ་སྡོད་ནུག། ཅིག་འདི་ང་བཅས་ར་བླམ་ཆོསཔ་ཚུ་གིས་ར་ཉན་མི་བཏུབ་ལགས། ད་དེ་ནང་ལུ་ཨ་ཙི་འབདཝ་ཅིག་ཏེ་གོ་སྒྲིག་འབད་མི་འདི་བླམ་ཆོསཔ་ཅིག་འཚོལ་འོང་མས་ཏེ་སྨོ་ཤིག། ད་ང་བཅས་ཀྱིས་ག་ཡང་བཀོད་མི་ཤེས་སྨ་རེ། ད་འབདན་ད་ནཱ་སློབ་དཔོན་གྱིས་མཛད་དགོ་བླ་མ་གིས་མཛད་དགོ་ཟེརཝ་ལས་དེ་ཚུ་གིས་ཕར་གཤིནམ་ལུ་ཕན་མི་གི་དགེ་རྩ་འདི་མནོ་བསམ་མི་བཏང་མས་ཏེ། ཕྲང་ཕྲང་ར་གཏམ་སྣ་དྲག་སྟོན་ནི་འདི་ཡ་དེ་འབད་བ་ཅིན་ཏེ་ད་ཕུངམ་འབག་མི་ཧའི་ལེགསི་ཅིག་འཚོལ་སྨ་རེ་ཟེར། བོ་ལེ་རོ་མི་བཏུབ་ཟེར། ཡ་དེ་འབད་བ་ཅིན་དར་ལྷག་ནི་གི་དར་ཨ་ནེམ་ཅིག་ཉོ་སྨ་རེ་ཟེར། གཅན་གཟན་དར་ལྕོག་ཡོད་ག་ཟེར། མེད་པ་ཅིན་ཨ་ནཱ་ལས་ཉར་ཆི་གེ་ཟེར། ཡོད་པ་ཅིན་ཁྱེད་ར་ཉོ་ཆི་ཟེར། དེ་ལས་ཨ་ནཱ་ཕར་ཕྱུག་པོ་གི་ཟེར་ཕྱི་ལས་ཨ་ནི་སྦེ་བཅང་དགོ་སྨ་རེ་ཟེར། དེ་ལས་ཆ་རོགས་ངོ་ཤེས་མི་ཨ་ནི་ག་རི་སྦོམ་བདའ་མི་ཡོད་པ་ཅིན་སླབ་སྨ་རེ་ཟེར། ཕུངམ་ཕར་སྐྱེལ་བར་འགྱོ་ཡི་ཟེར། ཏེ་ཧའི་ལེགསི་དང་དེ་ལས་པྲ་ཌོ་དེ་ལས་ལེན་ཀུ་ཛར་འདི་ཚུ་གྱལ་རྩ་འགྱོ་བ་ཅིན་ང་བཅས་ར་ཏེ་གཟི་བརྗིད་ཨ་ནི་ཆེ་ཟེར། ཏེ་ང་བཅས་ར་གོ་སྒྲིག་འབད་མི་གིས་ར་ཨ་ནི་སྦེ་སླབ་འོང་ལགས། ཏེ་གོ་སྒྲིག་འབད་མི་ཨ་ནི་སླབ་དགོ་ལས་རོགས་སྦྱིན་བདག་གིས་བལྟ་བ་ན་ཟེར་ཨིནམ་འདྲས་མནོ་དོ། ད་ཨ་ནི་འབད་དགོ་ལས་ང་བཅས་ར་ཁྱིམ་ཚང་གཅིག་གཅིག་ཤི་ག་ནི་ཏེ་རོགས་དང་ཞག་ཨ་ནི་འདི་ཨ་ཕ་གི་མི་འདི་ཤི་དགོ་པ་ཁོ་ར་ག་རི་ཟེར་ཏེ། ལེནཌ་ཀུ་ཛར་10མས་ཟེར། པ་ར་ཌོ་15མས་ཟེར། ཧའི་ལེགསི་20མས་ཟེར། ད་དེ་ཚེ་ཕར་དུར་ཁྲོད་ལུ་ད་མི་གིས་མི་ཤོང་མས་ཟེར། ཨ་ནི་མི་གི་སྣ་དྲག་ད་ཨ་ནི་གུ་བཀལ་ཏེ་ལགས། ད་ཨ་ནི་འབདཝ་ལས་གཤིན་པོ་ཁོ་ར་ལུ་ཕན་ཐོགས་ག་ཅི་འདུག། ཏེ་ང་བཅས་ར་ག་གིས་བལྟ་རུང་ཤེས་པས། ད་ལགས་གཤིན་པོ་འདི་ལུ་ཕན་ཐོགས་སྤུ་ཙམ་ར་མེད་དེ། ད་ཨ་ནི་སྦེ་འབད་ནི་འདི་གིས་ཆེད་དུ་ཏེ་བཀའ་འདི་གིས་གསུངས་མི་འདི་ཨ་ནི་མས། ད་ཨ་ནི་འབདཝ་ད་ལུ་ད་ང་བཅས་ར་རོ་ཤིང་གི་སྒྲོམ་ཏེ་ད་རྒྱུ་ཙན་དན་གྱིས་བཟོ་གསུང་རབ་མས། དེ་མེན་རུང་ཏེ་ཤུབས། དེ་མེན་རུང་དེམ་ཅིག་ནང་ཏེ་བཟོ་བཙུགས། ཏེ་ཕྱི་ལས་མར་ཏེ་ང་བཅས་དང་པ་དར་དཀརཔོ་ཅིག་དེ་གུ་ཏེ་དེ་གིས་མ་བཏུབ་པས་མནོ་བ་ཅིན་ཨ་ཙི་ཅིག་ཧམ་ཐལ་ཐོན་མས་མནོ་བ་ཅིན་དར་སྣེ་ལྔ་ཅིག་བཀབ། ཏེ་འབད་ཞིནམ་ལས་ད་མདང་ཞག་ཏེ་ན་ཧིང་མས་2021ལུ་ཏེ་ང་བཅས་ཨ་ནི་སྦེ་མི་གྱོང་ཕུངམ་ཨ་ནི་སྦེ་འབགཔ་ད་ལུ་ང་བཅས་ཀྱིས་ཨ་ནི་སྦེ་གོ་སྒྲིག་འབད་ཡི་ལགས། ད་ཁྱེད་ཀྱིས་ཕྱི་ལས་ཕོ་བྲང་བཀལ་ཡི་ལོ་ག་ཅི་ལོ་ཟེར་ད་ལྷ་ཡི་ཚུལ་མ་འབད་ཟེར། ང་བཅས་དགའ་ཡི་དགའ་སྟོན་རྩི་བར་འགྱོཝ་མེན་མས་ཟེར། ད་ཕུངམ་འདི་དེ་བ་ལས་ཕི་རིཇ་ནང་བཙུགས་ཏེ་ཨིན་ནམ་རྒྱབ་འབད་ནི། ཕུངམ་འདི་ཕི་རིཇ་ནང་བཙུགས་མི་འདི་ག་རི་ནང་བཙུགས། ཏེ་ཕྱི་ལས་མར་དར་སྣེ་ལྔ་ཅིག་ཨ་ནི་སྦེ་ཏེ་སྟོངམ་མེནམ་ཅིག་སྦེ་བཀབ་སྦེ་འབད་གེ་ཟེར། ཨ་ནི་སྦེ་ཏེ་ནཱ་དུར་ཁྲོད་ལུ་ལྷོདཔ་ད་ལུ་ཡར་མགུ་ལས་གཏོར་ལོ་ཟེར་བཀལ་མི་དགོ་ཟེར། ད་ལྟོ་ར་མེ་བཏང་ད་ཟེར་ག་ཅི་འབད་ནི་ཨིན་ཟེར། དེ་བ་འདི་ད་བསྔོ་བ་སྨོན་ལམ་འདི་ཚུ་མ་བཏུབ་བཏུབ་སྦེ་ག་ཏེ་གུ་ཏེ་ལུ་བཤད་གྲྭ་སྒྲུབ་གྲྭ་གྲྭ་ཚང་དགོན་སྡེ་ཨ་ནེ་གི་སྡེ་ཡོད་རུང་བཙུན་མའི་གི་སྡེ་ཡོད་རུང་ང་བཅས་ར་སྒོམ་སྡེ་ཡོད་རུང་ག་ཅི་རུང་ཆོས་སྡེ་ག་ཡང་ཅོག་ར་འཐད་ཟེར་ཨིན་མས། ཨ་ནི་རྙིང་མ་གི་སྡེ་ཨིན་མས། དེ་ནང་ཕུལ་མི་དགོ་ཟེར་ལ་ལུ་ཨ་ནི་འབདཝ་མས། ད་རྙིང་མ་གི་ཁ་ཐུག་ལས་འབད་བ་ཅིན་ཏེ་བཀའ་བརྒྱུད་པའི་གྲྭ་ཚང་མས་ཕུལ་ཤེས་ཟེར། འཕགས་པའི་དགེ་འདུན་འདི་ག་ཡང་འཕགས་པའི་དགེ་འདུན་ཨིན། སྐྱབས་གནས་ཨིན། ང་བཅས་ར་རྙིང་མ་ལོ་བཀའ་བརྒྱུད་ལོ་ཟེར་མི་ཚུ་ཕྱི་གི་ཐ་སྙད་ཀྱིས་བཟོ་བཞག་མ་གཏོགས་ཅིག་ནང་སྒོ་ནང་གི་ཉམས་ལེན་ཅོག་ར་འཐད། ཆ་མཉམ་ར་སངས་རྒྱས་བཅོམ་ལྡན་འདས་ཀྱིས་གསུངས་གསུངས་མི་ཆོས་ཨིན། སངས་རྒྱས་བཅོམ་ལྡན་འདས་ཀྱིས་མ་གསུངས་མི་ཆོས་ཅིག་འབད་བ་ཅིན་ནང་པ་ར་མེན། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ལུ་མནོ་བསམ་བཏང་། ཆགས་སྡང་ཕྱོགས་རིས་མ་ཕྱེ། ལྷག་པར་དུ་མི་སེར་གྱིས་རང་གི་དེ་ལས་དེ་རུ་བླམ་ཆོསཔ་ལེགས་ཤོམ་ཉམས་ལེན་ལེགས་ཤོམ་ཡོད་མི་ཡང་ན་སྡོམ་པ་ཚུལ་ཁྲིམས་གཙང་མ་ཡོད་མི་ཡང་ན་རུང་བྱང་ཆུབ་ཀྱི་སེམས་སྙིང་རྗེ་གིས་རྒྱུད་བརླན་མི་འདི་ཚུ་ག་ཏེ་འདུག་ག་བལྟ། མཆོད་གནས་འབད་ས་ཅིག་རུང་ཨ་ནི་རོགས་དུས་ཚོད་མ་ཁོམ་ཅིག་ར་རོགས་གོ་ས་ཡོད་མི་ཁོང་ར་ཁོང་ར་དུས་ཚོད་མ་ཐོབ། ཨ་ནི་འདི་ཚུ་ཡོད། ཏེ་འདི་ཚུ་སྦྱིན་བདག་གིས་ངོ་མ་ཆོག་པར་ནཱ་གྲྭ་ཚང་གི་ཕྱག་ལཱ་གནང་དགོ། གཞུང་གི་ལཱ་འབད་དགོ། ག་ཡང་རང་གི་འགན་ཁུར་མས་འབད་དགོ། ཕྱག་ལཱ་མཛད་དགོ་པས། དེ་ལས་བར་ན་གོ་ལས་སྦྱིན་བདག་འདི་ཚུ་གིས་ཡར་ཨིན་གྱི་ཕོཝ་རྐྱབ་ན་ལོ་མར་སྨོན་ལམ་གནང་ན་ལོ་ཕར་ལྟོ་བྱིན་མ་འོང་ན་ཟེར། དེ་ལས་དེ་གིས་ཅིག་ཡེབ། དེ་ལས་དུས་ཚོད་མ་ཐོབ་པའི་སྒོ་ལས་ལངས་རྒྱུ་ལུ་ཁ་འདི་ག་གི་གུ་བཏངམ་སྨོ། སྡོད་ནི་འདི་སྦྱིན་བདག་གིས་སྡོད་མ་སྟེར། དེམ་ཅིག་བྱོན་མ་བཏུབ་པ་ཅིན་བླམ་ཆོསཔ་འདི་ཚུ་གིས་ཁ་ཅིག་ཞུ་བ་ཅིན་ཨ་ནེམ་ཅིག་ར་བྱོན་མི་བཏུབ་པས་ཟེར། ཏེ་ཁ་བཏང་ནུག། ཏེ་ད་དང་པ་བསྟན་པའི་གི་སྦྱིན་བདག་བཞེས། ཏེ་ད་ཤི་སུ་མ་ཅིག་མི་བཏུབ། དད་པ་ལོག་པ་ཅིག་མི་བཏུབ་མནོ་རྩ་འགེངས་འབད་ཐ་མ་ལུ་ད་རུང་བླམ་ཆོསཔ་འདི་ལུ་བཀོད་ཇུས་ཞུ། ལྟོ་བྱིན་ས་ཡི་ཏེ་ཅིག་ཞུ་ལོང་མེད་པར་ལྟ་མ་གོ་རྩ་ཡི་ད་རུང་ཨ་ནི་སྦེ་ཟེར། ཏེ་དེ་ག་གིས་བཟོཝ་སྨོ། ཏེ་ད་ང་བཅས་ར་ཕྲང་སླབ་པ་ཅིན་སྦྱིན་བདག་གིས་བཟོ་ཡི། ཏེ་དེ་ཁོང་གིས་ཨིན་ཅི་མིན་ཅི་ཝའི་ཁྱོད་མར་མི་ཤི་བ་ཅིན་ལྟོ་ཕོ་ཅིག་བྱིན་མ་ང་ཨིན་ཅི་མིན་ཅི་འབོ་དགོ་སྨ་རེ་ཟེར་བླམ་ག་གིས་མི་གསུང་ལགས། སློབ་དཔོན་ག་གིས་མི་གསུང་། ཏེ་སྦྱིན་བདག་གི་ཁ་ཐུག་ལས་ང་བཅས་ར་ཨ་ནི་སྦེ་ཏེ་མར་ཡོད་མི་འདི་གིས་བཏུབ་པ་ཏེ། ཨིན་ཅི་མིན་ཅི་མིང་ཡོད་མི་གཏམ་ཡོད་མི་ཅིག་མི་དགོ། ད་ཅི་ང་ཞུ་དོ་བཟུམ་སྦེ་ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ནང་ལུ་གནད་ཁག་ཆེ་ནི་འདི་གིས་ལོ་རྒྱུས་སླབ་དགོཔ་ལེ་ཤ་ཐོནམ་མས་ལགས། ཁ་སྦེ་བཏངམ་མེན། ང་བཅས་ཀྱི་སེམས་ལུ་བཞག་དགོ། ག་ཅི་ཕན་མི་ན་ད་ནི་ང་བཅས་ཀྱིས་བསྒྱུར་བཅོས་གཏང་དགོ་མི་འདི་ཚུ་ཨ་ནི་མས་པ། ད་ཨ་ནི་འབདཝ་ད་ལུ་ད་ཕྱི་ལས་ཨ་ནི་སྦེ་ཏེ་ད་ཟེར་བ་འགྱོ་དོ་བཟུམ་སྦེ་ག་རི་གྱལ་རྩ་དེ་ལས་ཏེ་གནམ་མེད་ས་མེད་ད་ལྷ་དེ་ལས་ཏེ་ཨ་ནི་སྦེ་འབད་མི་འདི་ཚུ་ཏེ་གསོན་གཤིན་གང་ཡིན་ངོ་མི་ཤེས་པས་ཟེར་མས། མི་གསོནམ་ཅིག་ད་ཚེ་དགའ་སྟོན་རྟེན་འབྲེལ་རྩིས་ཏེ་འགྱོ་ཡི་ན་གཤིནམ་ཅིག་མྱ་ངན་འབད་དེ་དུར་ཁྲོད་ལུ་འགྱོ་ཡི་ན་ར་མི་ཤེས་པས་ཟེར་གསུངམ་ཨིན་པས། ཨ་ནི་འབདཝ་ད་ལུ་དེ་བྱེད་དགོཔ་མིན་འདུག་པས་གསུངམ་མས། དེ་བཟུམ་འབད་དགོཔ་མིན་འདུག་ཟེར་གསུངམ་ཨིན་པས་ལགས། དེ་ཚུ་གནད་ཁག་ཆེ་དྲགས་ཨིན་མས་ལགས། ཏེ་གནད་ཁག་ཆེ་དྲགས་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གིས་ཏེ་དེ་སེམས་ལུ་ལེགས་ཤོམ་སྦེ་ངེས་ལགས། ཏེ་རྩ་བའི་བླ་མའི་གི་བཀའ་ཨིན་མས་སྨོ། ཏེ་གདམས་ངག་ཟེར་རུང་དེ་ཚུ་ཨིན། ཏེ་ད་བྱེད་དགོཔ་མིན་འདུག་པས། མྱ་ངན་གྱི་མཚན་ཆད་དུ། སྤྲོས་པ་ཆུང་ན་སྟབས་བདེ་ཞིང་ཟེར་མས་པ་ཏེ། སྤྲོས་པ་ག་དེམ་ཅིག་ཆུང་སུ་ཆུང་། ཏེ་སྟབས་བདེ་དེ་འདི་ལྷག་པར་དུ་ང་བཅས་ར་མི་སེར་ཉམ་ཆུང་འདི་ཚུ་ལུ་ཏེ་སྟབས་བདེ་ལགས། ཏེ་ང་བཅས་མིག་ཏོ་གུ་ཡང་ཐིབས་བྱ་ཡི་ཟེར་མས། ཨའི་མི་ཤི་མྱ་ངན་འབདཝ་མས་སྨ་རེ་ཟེརཝ་མ་གཏོགས་ཅིག་པོ་ས་ཡི་ད་རིས་འབདན་ཁོང་མི་ཤི་གནམ་མེད་ས་མེད་ཀྱི་ཤོག་དྲིལ་བཀལ་སྤྲོ་སྟོན་དོ་སྨ་རེ་ཟེར་བ་ཅིན་ཏེ་མི་འགྲིག་པས་མེན་ན་ཏེ་སྨོ་ལགས། ལམ་དུ་འགྲོ་ཡི་ཚེ་ཡང་དུར་ཁྲོད་དུ་འགྲོ་དགོས་ངེས་པའི་མི་དང་སྣུམ་འཁོར་དྲུག་བདུན་ཙམ་ལས་གཞན་ངོ་ཤེས་ཡོད་ཚད་སྣུམ་འཁོར་བཅུ་ཕྲག་མང་པོར་གྲལ་བཙགས་ནས་སོང་ནས་ས་ཆ་གང་དུ་ཡང་མ་ཤོང་བའི་དཀའ་ངལ་འདུག་ཟེར་མས་གཅིག་འདི། ད་དེ་ལས་གཅིག་འདི་ད་ང་བཅས་ར་ཨིན་ཅི་མིན་ཅི་འགྱོ་དགོ་མས། ང་བཅས་ར་གཉེན་ཉེཝ་བཏབ་དེ་ལས་རང་གི་གཡུས་ཁ་གི་སྨོ། ད་ཨ་ནི་འདི་ཚུ་རུང་ལམ་ལུ་ལུས་སུ་ལུ་དུར་ཁྲོད་ལུ་ཨིན་ཅི་མིན་ཅི་འགྱོ་དགོ་པ་ཏེ། ད་ཨ་ནི་ཕར་དུར་ཁྲོད་ལུ་སྐྱེལ་བར་འགྱོ་བའི་སྐབས་སུ་ལུ་དེ་ལས་ཏེ་ཨིན་ཅི་མིན་ཅི་འགྱོ་དགོ་མི་གི་མི་འདི་ཚུ་ཏེ་ག་ར་ཏེ་ལྔ་དྲུག་ཅིག་གིས་ལང་མས་ཟེར་གསུངམ་མས། ད་ཨ་ནི་གཞན་མི་ངོ་ཤེས་རེ་ཤེས་ཚད་ཅིག་ལ་ལུ་ཅིག་ལ་ཁ་ཊེ་ལི་ཕོན་རྐྱབ་ཕོ། ཝའི་ནཱ་ཝའི་ཁྱོད་ཤོག་སྨ་རེ། ཁྱོད་ག་རི་སྦོམ་ཅིག་ད་ནི་ཡོད་པ་ཏེ་ཟེར། ནཱ་གྱལ་བཙག་པར་འོང་དགོ་པས་ཟེར་ཏེ་སླབ་ས་ང་བཅས་ཀྱིས་གོ་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་གཞན་ངོ་ཤེས་ཡོད་ཚད་སྣུམ་འཁོར་བཅུ་ཕྲག་མང་པོ་གནམ་མེད་ས་མེད་ཀྱི་ག་རི་20འདུག་ལོ་30འདུག་ལོ་40འདུག་ལོ་ཟེར་ཨ་ནི་མི་སྣ་འདྲ་གུ་བཀལ་ཏེ་ཡར་དུར་ཁྲོད་ལུ་ལྷོདཔ་ལས་ཏེ་ད་ རྒྱལ་ས་ལྟེ་བ་ནང་ང་བཅས་ར་ཧེ་ཇོ་བཟུམ་ཅིག་འབད་བ་ཅིན་མི་མང་ཆེ་བ་ནཱ་འབག་འོངམ་མས། དེ་ལས་ཡར་ག་རི་གིས་མ་ཤོང་མི་གིས་མ་ཤོང་ཨིན་མས། ཏེ་ཕར་ཆོ་ག་འདི་ཚད་ཅིག་གིས་མེད། ཆོ་ག་འདི་མི་འཁྲུགས་ཅིག་གིས་བཏང་ནི་མེད། ཏེ་ཕར་ཆོ་ག་འདི་འགོ་བཙུགས་པའི་ནང་གྲོལ་ནི་ར་མི་ཤེས། ཏེ་ཡར་ཁོང་ར་ཡར་འཛོམས་མི་འདི་ཚུ་གནམ་མེད་ས་མེད་ཀྱི་ཟ་ཐབས་རྐྱབ། དེ་ལས་པར་ཊི་སྒྲིག་ག་ཅི་འབད་ན་མ་ཤེས། ཕར་བསྔོ་ཞུ་བར་ཤོག་ཟེར་བསྔོ་ཞུ་མི་མི་ཐོན་ནི་མེད། སྟོབས་བྱིན་པར་ཤོག་ཟེར་བ་ཅིན་སྟོབས་བྱིན་མི་ཐོན་ནི་མེད་པའི་གི་རྩ་ཚུ་མི་ཚུ་སྦེ་ཕར་དང་ཚུར་ཨ་ནེ་སྦེ་འགྱོ། དེ་ལས་གཅིག་གཅིག་གིས་གམ་སྦེ་བལྟ། དེ་ལས་ཏེ་ནཱ་ཐེ་སྦེ་འབད་བ་ཅིན་ཏེ་ཡུན་རིང་རྣམས་ཀྱི་བློ་སླབ་ས་དེ་ཡང་དུར་ཁྲོད་ལུ་ཨིན། དེ་ལས་ཕར་མི་ཤི་མི་འདི་གི་དོན་དག་ཨིན། ང་ནཱ་ཨ་ནེ་སྦེ་འོང་མི་ཟེར་དེ་ལུ་མ་ཎི་བརྒྱ་ཅིག་བགྱང་ཅི་ན་རུང་བཏུབ་པས། རེ་རེ་གི་ལག་པར་མོ་བཱའིལ་རེ་བཤེད། རྣ་བར་བཀལ། ལ་ལུ་གིས་དེ་ནང་ལུ་གེམ་རྩེ། ལ་ལུ་གིས་བི་ཌིའོ་བལྟ། ལ་ལུ་གིས་དེ་ནང་ལུ་མི་ལྔ་ལྔ་དྲུག་དྲུག་སྦེ་གཅིག་ཁར་བསྡོམས། དེ་ལས་ཡར་བསྟོད་པ་རྐྱབ་མར་སྨད་པ་རྐྱབ། ཨ་ནེ་སྦེ་བསྟོད་སྨད་ཀྱི་ཚོགས་འཁོར་བསྐོར། ཏེ་ཨ་ནེ་སྦེ་འབད་དེ་སྡོད་པའི་ནང་འཁོད་ལུ་ཏེ་ད་འགྲོ་དོན་འདི་ཚར་སྨོ་ཤིག་ལགས། ཏེ་རོགས་བླམ་ཆོསཔ་གིས་ཕི་ནང་ལུ་ཆོ་ག་འདི་ཏེ་ཡར་ལས་མར་མི་འཁྲུགས་བདག་མདུན་བུམ་གསུམ་དབང་ཆོག་དང་བཅས་པ་མར་སྦྱིན་སྲེག་དང་བཅས་པ་གནང་། དེ་ལས་གཏོར་འདི་ཚུ་བྱིན། ཕར་ལོག་བྱོན་ནི་རུང་བྱོན་མི་བྱོན་མི་ཚུ་ཝའི་ཆོ་ག་གྲོལ་སོང་ཁོ་རེ། ཝའི་ང་ཆོ་ག་མ་གྲོལ་གྲོལ་ནི་ཏེ་ཅིག་མེདཔ་བྱོན་སོང་ཟེར། ཏེ་ཆོ་ག་ཕར་དེ་སྦེ་ར་ཏེ་ཁྱིམ་ནང་ལུ་དེ་སྦེ་སྡོད་པའི་ལམ་མེད་རུང་ཆོ་ག་འགོ་བཙུགས་པའི་ནམ་དུས་ལུ་བཙུགས། གྲོལ་བའི་སྒོ་ལས་བྱོན་དགོ། ཏེ་རང་སོ་སོ་གི་ས་ཁར་ལུ་སྨོ། ད་ཨ་ནི་སྦེ་འབད། ད་ཨ་ནི་སྦེ་འབདཝ་ད་དེ་ཚུ་བྱིན་མི་ནུག་ཟེར་གསུངམ་མས་པ་ཏེ། ཏེ་ཡར་གྱི་དུར་ཁྲོད་ལུ་ག་རི་གིས་མ་ཤོང་། ཡར་ཁྱིམ་ཚད་ཅིག་གིས་མི་གིས་མ་ཤོང་། དེ་ལས་ཏེ་མི་ཕར་དང་ཚུར་འགྱོ། གནམ་མེད་ས་མེད་འུ་ཐབ། ཇ་དང་ལྟོ་ཡོདཔ་བྱིའུ་འདི་ར་འཐབ། དེ་ལས་ཏེ་ཇ་དང་ཇ་ད་ལྟོ་ར་ཆང་ཟེར། ད་ལྟོ་ར་དུར་ཁྲོད་ལུ་ལྷག་པར་དུ་ཏེ་ཤ་འདི་ཧ་ལམ་ཅིག་ཉུང་ཟེར། ད་ཆང་འདི་བཀང་མ་ཚུགས། བེར་བོ་ཊོལ་གྱིས་ཏེ་དུར་ཁྲོད་ལུ་མི་ཤོང་མས། ཨིན་མས། ཏེ་ལ་ལུ་ཅིག་ཆང་འཐུང་ནི་གི་དོན་དག་ལུ་འོང་མི་འདུག། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་ཚུ་ང་བཅས་ར་གཅིག་ལས་བལྟ་བ་ཅིན་ཝའི་རོགས་མི་ཕྱི་ཁ་ལས་ཀྱི་མི་ཅིག་འོང་བལྟ་བ་ཅིན་ཏེ་ད་ན་ནིང་ཞུ་ཡི་རོགས་མར་ཕི་ལིབ་གཉིས་གསུམ་ཅིག་ཐོན་ཡི། ཏེ་ཀེམ་ར་འབག་པར་བཏབ། ཝའི་ག་ཅི་ཟེར་མི་འབདཝ་སྨོ། མི་ཤིཝ་ར་འདི་མེནམ་འདྲས་མེན་ན་ཟེར་དྲིས་ཏེ། དེ་ནང་ལུ་གནམ་མེད་ས་མེད་པར་ཊི་མས་ཏེ་ཁྱེད་ནང་ལུ་ཟེར། ཨ་ནི་མེན་མས། ད་ནི་དེ་ཨིན་མས་པ་ཏེ་ཕྱི་ཁ་གི་མི་ཅིག་གིས་བལྟ་བ་ཅིན། ད་ཨ་ནི་འབདཝ་ད་ལུ་ཏེ་ས་ཆ་གང་དུ་ཡང་མ་ཤོང་བའི་དཀའ་ངལ། དུར་ཁྲོད་དུ་སླེབས་ནས་ཚེ་འདས་དང་གཙོ་བོ་གཉིས་ཀར་ཕན་ཐོགས་གང་ཡང་མེད་པ་ཟེར་ཨིན་མས་ཤིག། ད་ནཱ་གསུངས་ནུག་པ་ཏེ། དུར་ཁྲོད་ལུ་ལྷོད་ཞིནམ་ལས་ཏེ་ཨ་ནི་ག་རི་གི་རྩ་མེད་རང་གི་ལཱ་ཡོད་རུང་བཞག། ཏེ་ཡིག་ཚང་ནང་གི་ལཱ་ཡོད་རུང་ང་ད་རེས་ཡར་དུར་ཁྲོད་མི་ཅིག་ཡོད་པས་ཟེར་ཞིནམ་ལས་ཏེ་ད་རང་གི་ལྟོ་ལོ་ལེན་ས་མི་གི་ལཱ་འདི་རྒྱབ་ཁར་བཀོ་བཞག། ཕྱི་ག་ནི་མེད་པར་ལ་ལུ་ཅིག་ཡར་འོང་སྦྱིན་བདག་ཡང་ངོ་མི་ཤེས། རྩ་བ་རྩ་བོ་དེ་ར་ག་དེ་སྦེ་གོ་ལ་ཟེར་ཚར་ཅིག་བསྟན་པས་ཨིན་མས། ཏེ་ཝ་ཏེ་ཁྱོད་ནཱ་ག་དེམ་ཅིག་འོང་སྨོ་ཟེར་དྲི་ནི་འདུག་པ་ཏེ། ང་ནི་ཁྱོད་ནཱ་ཁྱོད་རའི་མི་ཡོད་པས་ན་ངོ་ཤེས་པས་ན་ཟེར། ངོ་ཤེས་མེད། ཆ་རོགས་ཅིག་གིས་ཉན་མ་བཏུབ་པར་འོང་མི་ཁོ་དང་གཅིག་ཁར་འགྱོ་གེ་ཟེར། ཏེ་ཆ་རོགས་ཀྱིས་ཉན་མ་བཏུབ་པར་བཤལ་འོང་ཟེར་དུས་དུར་ཁྲོད་ལུ་མེན་མེན་མེན་ན་ཏེ། ད་ཨ་ནི་སྦེ་འབད་སྦེ་ཏེ་དུར་ཁྲོད་དུ་སླེབས་ནས་ཚེ་འདས་དང་གཙོ་བོ་གཉིས་ཀ་ལུ་ཕན་ཐོགས་ག་ནི་མིན་ནུག་ལགས། ཚེ་ལས་འདས་པ་འདི་ལུ་དགོ་མི་འདི་དགེ་བ་དགེ་རྩ་བསྔོ་བ་སྨོན་ལམ་ཨ་ནི་འདི་ཚུ་མས། དེ་ནི་འབད་ནི་མེད་ཡར་འོང་མི་ཚུ་གིས། ཏེ་གཙོ་བོ་ལུ་དགོ་མི་འདི་ད་ཆ་རོགས་ག་ཅི་འབད་དགོཔ་ཡོད་རུང་འབད། ཧ་རུབ་བུང་རུབ་འབད། རྒྱུ་ཡོད་མི་གིས་རྒྱུ་བཏོན་བྱིན། ག་ཅི་ཅིག་མ་སླབ་མས། ཏེ་ང་བྱིན་མས་སྨ་རེ། ང་བཏང་མས་ཟེར། དེ་ལས་ཏེ་རྒྱུ་མེད་མི་གིས་བུང་གིས་ཝའི་ག་ཅི་འབད་རུང་ཝའི་ཨ་ནི་ཕར་འཐུ་བཀལ་དགོ་ཚུར་འཐུ་བཀལ་དགོ་རུང་ཟེར། དེ་འབད་བ་ཅིན་རྐང་ཁྲི་ཅིག་ཕར་ཚུར་འཐུ་བཀལ་ན་ཟེར་རུང་ལགཔ་ཡར་ལས་ཕར་རྐྱབ། གནམ་མེད་ས་མེད་སྦོམ་བཟོ། ད་ཨ་ནི་སྦེ་བཀལ་མི་བཏུབ། ཨ་ནི་སྦེ་སྡོད། ད་ཨ་ནི་སྦེ་འབད་མི་ལེ་ཤ་འདུག་ལགས། ཏེ་ང་བཅས་ཀྱིས་མི་མཐོང་ལག་ཟིན་ཨིན་མས། ཏེ་ཁྱེད་ར་ག་གིས་མཁྱེན་དོ་འོང་། ཏེ་དུར་ཁྲོད་ལུ་མ་བྱོན་མི་ག་ཡང་མིན་ནུག། ཏེ་ལྷག་པར་དུ་རང་གི་ལྟག་ཀོ་ནང་མ་ཕོག་པར་ག་གིས་མི་ཤེས་ལགས། རང་གུ་ཕོག་པའི་སྲིད་ཙམ་ཤེས། ཏེ་ལྟདམོ་བལྟ་སྡོད་མི་ཚུ་གིས་ནི་མི་ཤེས་འོང་། ཨ་ནི་འབདཝ་ད་དུར་ཁྲོད་དུ་སླེབས་ནས་ཚེ་འདས་དང་གཙོ་བོ་གཉིས་ཀ་ལུ་ཕན་ཐོགས་གང་ཡང་མེད་པར་ལྟད་མོ་ལ་འདུ་བ་བཞིན་ཟེར། ཆ་མཉམ་ར་ལྟདམོ་བལྟ་བར་འོངམ་བཟུམ་སྦེ། ཡར་མི་བལྟ་རྟོག་ཟེར་མིང་བཏགས་མི་འདི་མར་ལས་ཡར་ག་ཡར་ག་ཡར་བལྟ་དགོ། ཏེ་རུང་དང་ཕུ་འབད་བ་ཅིན་ཏེ་དུར་ཁྲོད་ལུ་འོང་མི་དགེ་བཤེས་འདི་ཚུ་གིས་དགོངས་འགྲེལ་འཐབ། ཏེ་གཡུས་ཁ་གི་འདི་ཚུ་གིས་མ་ཎི་འཐེན། ཨ་ནི་སྦེ་འབདཝ་མས་ལགས། དེ་བཟུམ་ནི་འབད་ནི་མིན་ནུག་ཨིན་མས། ད་མ་ཎི་གི་ཚབ་མ་མོ་བཱའིལ་མས། དེ་ལས་མ་ཎི་བགྱང་མི་ཚབ་མ་ཡང་མོ་བཱའིལ་མས། ཏེ་རེ་རེ་ཏེ་ལ་ལུ་གིས་ཏེ་དུར་ཁྲོད་ཀྱི་པར་ཡང་ཏེ་དེ་ལས་ཏེ་མོ་བཱའིལ་འདི་ཚུ་བཟོ། ད་ཨ་ནི་སྦེ་བཏང་ཕར་དང་ཚུར། ཨ་ནི་བཟུམ་སྦེ་ཏེ་སྐྱིད་པའི་ནང་སྡུག་པའི་ནང་ར་མ་ཤེས་པར་ཝའི་ཨིན་ནི་འདི་མི་ར་ཨིན་ན་མནོ་བའི་གི་མནོ་བསམ་བཏང་དགོ་པའི་གི་ལས་རིམ་ནང་ཕར་ལྷོད་མས་པ་དུས་ཚོད་ནང་ཕར། ཨ་ནི་འབདཝ་ད་ལུ་ཏེ་ད་ཚེ་འདས་དང་གཙོ་བོ་གཉིས་ཀ་ལུ་ཕན་ཐོགས་གང་ཡང་མེད་པའི་ལྟད་མོ་ལ་འདུ་བ་བཞིན་སྡོད་པ་དེ་ཡང་ཟེར། སྣ་དགྲ་ཙམ་མ་གཏོགས་ཟེར་མས། གཏམ་སྣ་དགྲ་གིས་ད་ཡི་ད་རིས་འདི་ཁོ་རེ་གྲུབ་འདྲ་མེན་མེན་སྨ་རེ། ཁོ་གི་མི་སྦེ་ཨིན་ན་ལོ་ཁོ་རེ། ད་ཡི་ཟེར་ཏེ་མི་ཨ་ནེམ་ཅིག་མས། ག་རེ་ཨ་ནེམ་ཅིག་མས་ཟེར། སྣ་དགྲ་ཙམ་མ་གཏོགས་དོན་ལ་ཕན་པ་དོན་ལ་མི་ཕན་ཟེར་མས། དེ་ག་གིས་ཤེས་ཟེར། དོན་ལ་ཕན་ཐོགས་གང་ཡང་མེད་པས། ཚང་མས་ཐུགས་བསམ་བཞེས་དགོཔ་འདུག་ཟེར་མས་པ། ཨ་ནི་འདི་ཚུ་ནང་ལུ་ལགས། ད་སྐྱོ་སྐྱོ་ཡི་སྐྱོ་རོགས་དགའ་དགའ་ཡི་དགའ་རོགས་ཟེར་ང་བཅས་འཇིག་རྟེན་ནང་ལུ་དེ་སྦེ་སླབ་ནི་ཡོད་ལགས། ཁྱིམ་ཚང་བ་ཤི་རུང་མྱ་ངན་ཉིནམ་གསུམ་འབད་ཟེར་སླབ་མི་འདི་ག་ཅི་ལས་བརྟེན་ཏེ་སླབ་སྨོ་ཟེར་བ་ཅིན་ཚ་གྱང་སྡུག་བསྔལ་འདི་ཕོགཔ་ད་ལུ་ཕར་ལུ་འདི་སྐྱོ་སྡོདཔ་ད་ལུ་སྐྱོ་བའི་ཆ་རོགས་ཅིག། སྐྱོ་བའི་ཆ་རོགས་འབད་འབདཝ་གིས་འདི་མ་པ་གཤིན་པོ་འདི་ལུ་ཕན་མི་ཐོགས། ཨིན་རུང་སྡོད་མི་འདི་ལུ་ཨ་ཙི་ཙི་བློ་བདེ་བག་ཕེབས་སྦེ་བློ་ཡང་ཨ་ཙི་ལེགས་ཤོམ་སྦེ་སླབ། ལྷག་པར་དུ་དགེ་བ་ལུ་ག་དེ་དྲག་དྲག་བསྐུལ། གཤིན་པོ་འདི་གི་ཤུལ་ཤུལ་ད་དེ་ཕར་དགེ་བ་འདི་འབད་ནི་འདི་ག་དེ་སྦེ་དྲག་པས་ཟེར་བ་ཅིན་མི་འདི་གིས་འབད་ཚུགས་མི་ཚུགས་ད། ཁོ་གི་ནུས་པ་དང་བསྟུན་ཞིནམ་ལས་ང་བཅས་བླམ་ཆོསཔ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཨིན་ཅི་མིན་ཅི་ཏེ་ད་རེས་ནངས་པ་ཅིག་ཅིག་ལྟ་ཡི་ཤེས་ལན་ཏེ་ད་ཙ་ཡི་རོགས་ཉིན་དུ་མེད་པར་ཆོ་ག་བཏང་ནི་མས་ཟེར། ཨ་ནི་སྦེ། ཏེ་ད་ང་བཅས་ར་རོགས་རབ་འབད་ཚུགས་མི་འབད་བ་ཅིན་འདི་རོགས་སྐྱེས་བུ་དམ་པ་བླ་མ་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་ཅིག་དང་ཕྱད་པ་ཅིན་སྨོན་ལམ་ཐེངས་པོ་ཅིག་ནང་གཤིན་པོ་འདི་ཡར་དྲངས་བཏང་ད་སྨོ་ཤིག། ཏེ་དེ་འབད་མ་ཚུགས་པ་ཅིན་ང་བཅས་ར་ཉིནམ་བརྒྱ་སྦེ་ར་ཏེ་མར་ཞི་ཁྲོ་བཏང་སྡོད་རུང་ལཱ་ཁག་ཅིག་འོང་། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ཚུ་ཡང་ལྟ་དགོ་ལེ་ཤ་འདུག། ཏེ་ད་ཕན་ཐོགས་དོན་ལ་ཕན་པ་མེད་པས་ཟེར་མས་པ། ད་དེ་ཚུ་ཚང་མས་ལྷག་པར་དུ་དུར་ཁྲོད་ཀྱི་འདི་ལགས། ཏེ་དུར་ཁྲོད་ལས་འགྱོ་ཞིནམ་ལས་གཡུས་ཁར་ཡོད་ཞིནམ་ལས་ཏེ་ཨ་ཙི་ཙི་ཏེ་དྲག་པས། ཏེ་ལྷག་པར་དུ་ང་བཅས་ར་གྲྭ་ཚང་གཞུང་གི་ཁ་ཐུག་ལས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་གནང་རོགས་སྦྱིན་བདག་འབྱོར་པ་ཅན་འདི་ཚུ་གིས་ཞལ་འདེབས་ཕུལ། ཏེ་མར་ཐིམ་ཕུག་བཟུམ་ཅིག་འབད་བ་ཅིན་ཧེ་ཇོ་ལུ་ཏེ་ང་བཅས་ར་མི་ཉམ་ཆུང་འདི་ཚུ་ལུ་སྟབས་བདེ་ཏོག་ཏོ་དེ་ནང་ལུ་ཏེ་དགེ་ཚུལ་ལུ་སྦེ་དེ་ནང་བཞུགས། དེ་ནང་ལུ་གྲྭ་ཚང་གི་སྡེ་བཙུགས། སྨོན་ལམ་བཏང་དགོ་ཟེར་སྨོན་ལམ། བསྐང་བཤགས་བཏང་དགོ་ཟེར་བསྐང་བཤགས། མེ་འཁྲུག་བཏང་དགོ་ཟེར་མེ་འཁྲུག། ཏེ་ད་ཨ་ནི་འདི་ཚུ་ཨིན་མས་ལགས། ཕན་པ་ངོ་མ་འདི་རྩ་བོ་གིས་ག་ནི་འབག་ནི་མེད་རུང་ཁྱད་མེད། རང་མར་ལྟོ་ཅིག་བྱིན་ས་འོང་། དཀར་མེ་ཏིལ་ཆུ་ཅིག་ཕུལ་ད་རུང་བཏུབ་པས། ད་ཨ་ནི་བཟུམ་འདི་ཚུ་གི་བཟང་པོ་ཨིན་མས། ག་དེམ་དྲག་དྲག་ཡར་རྒྱས་བཏང་དགོ་པས་ལགས། དེ་མ་ཡིན་པའི་གི་ངན་ཕྱོགས་ག་རི་གུ་དར་ལྷག་ནི་ག་རི་གྱལ་བཙག་ནི་ཡར་དུར་ཁྲོད་ལུ་ཏེ་ཆང་གི་ཚུ་ཁུ་བཀོ་ནི་པར་ཊི་བཏང་ནི་མི་གནམ་མེད་ས་མེད་ཡོད་མི་ཆ་མཉམ་དེ་ནང་འཛོམས། ཏེ་ཨ་ནི་སྦེ་འབད་ནི་འདི་འདི་དེ་ལས་ཏེ་ང་བལྟ་བ་ཅིན་ཁུངས་ག་ནི་མིན་འདུག་ལགས། རྒྱུ་ཟས་བུང་ཟས། ཟས་བསྔོའི་ཚེ་ཟེར་ད་ཅི་འདི་ང་བཅས་གདོང་ཁ་ལུ་ཕར་ལྟོ་བཀྲམ་ད་གི་གྱངས་ཁ་འདི་བལྟཝ་མས་པ། ཟས་བསྔོའི་ཚེ་དོན་དུ་ཁ་ཟས་ཚོགས་ལྡན་མ་གང་གིས་ཀྱང་ཆོག་ཅིང་ཟེར་མས་པ། ཏེ་མི་ཤི་མི་གི་གདོང་ཁ་ལུ་བསྐྱལ་བའི་སྒང་ལས་དེ་ལས་ཚོགས་ལྡནམ་གང་འབད་མི་ཅིག་ཤིང་འབྲས་སྣ་ཚོགས་སྦེ་བླུགས་སྦེ་སྦེ་དེམ་ཅིག་གིས་བཏུབ་ཟེར་མས། རྒྱུ་མཚན་འདི་ག་ཅི་ལས་དེ་གིས་བཏུབ་སྨོ་ཟེར་བ་ཅིན་རྩ་བ་འདི་གཤིན་པོ་འདི་གི་གདོང་ཁ་ལུ་བཀྲམ་མི་གི་གྱངས་ཁ་འདི་གིས་མེན་ཟེར་མས། ཡར་ལས་མར་ང་བཅས་ར་ཨོཾ་སྭ་བྷཱ་ཝ་ཤུདྡྷ་སརྦ་དྷརྨ་སྭ་བྷཱ་ཝ་ཤུདྡྷོ་ཧཾ་ཟེར་ཡར་ལས་མར་བྱིན་གྱིས་བརླབས་ཏེ་གི་སྦེ་ཏེ་རིམ་པ་བཞིན་དུ་སྦེ་སྔགས་དྲུག་ཕྱག་རྒྱ་དྲུག་གི་སྒོ་ནས་བྱིན་གྱིས་བརླབས་ཏིང་ངེ་འཛིན་གྱིས་སྦེ་ཏེ་ཕྱག་སྔགས་ཕྱག་རྒྱ་ཏིང་ངེ་འཛིན་ཟེར་ང་བཅས་གསང་སྔགས་ནང་ལུ་ཨ་ནི་གསུམ་ཚང་དགོ་པས་ལགས། སྔགས་ཀྱི་གཅིག་ཏེ་སྔགས་འབད་བ་ཅིན་ད་ལྟོ་ཏེ་ཨོཾ་སྭ་བྷཱ་ཝ་ལ་སོགས་པའི་གི་ད་རྒྱལ་བ་རིགས་ལྔ་ལ་སོགས་པའི་གི་སྔགས་ད་ཨ་ནི་འདི་ཚུ་ཨིན་མས་ལགས། ཕྱག་རྒྱ་ཟེར་དེའི་སྐབས་སུ་དེ་དང་མཐུན་མཐུན་མི་གི་ཕྱག་རྒྱ་འབད་དགོ་ལགས། ཏིང་ངེ་འཛིན་ཟེར་དེ་དམིགས་པ་འདི་ཏེ་རེ་རེ་བཞིན་དུ་སྦེ་ཏེ་ཨ་ནི་སྦེ་འབད་དགོ་ལགས། ཏེ་སྔགས་ཕྱག་རྒྱ་ཏིང་ངེ་འཛིན་གསུམ་གྱིས་ཏེ་ཨ་ནི་ཕར་ཚོགས་དཔེ་དེ་གང་བཀལ་ཏེ་མ་བཀལ་ཏེ་འབད་དེ་འབད་ས་ཅིག་རུང་ཏེ་ནམ་མཁའ་མཛོད་དུ་བྱིན་གྱིས་བརླབས་ད་གསུངས་མས། ནམ་མཁའ་མཛོད་སྦེ་ལོངས་སྤྱོད་བསམ་གྱིས་མི་ཁྱབ་པ་སྦེ་གང་ལ་གང་འདོད་སྦེ་བྱིན་གྱིས་བརླབས་ནས་བསྔོས་པས་དེ་གིས་སྦེ་ཕར་གཤིན་པོ་དེ་ཚིམ་ནི་མ་གཏོགས་ཅིག་གུ་གདོང་ཁ་ལུ་ཏེ་ད་ཚོམ་བུ་50་འདུག་ཟེར། ཨིན་མས། དེ་ལས་བང་ཆུ་ལྷམ་མ་འདྲཝ་15་བཀྲམ་ད་ནུག་ཟེར། ཨ་ནི་བཟུམ་གྱིས་མི་འགྱོ་ཟེར་མས། ཏེ་བསྔོས་པས་དེས་ཚིམ་པར་འགྱུར་བ་ཡིན། འོན་ཀྱང་འཇིག་རྟེན་པའི་ཟེར་ཨིན་རུང་ང་བཅས་ར་འཇིག་རྟེན་པའི་གི་འགྲོ་ལུགས་ཅིག་ཡོད་པ། དེ་བཀང་ནི་མི་འོང་ཟེར་མས། འཇིག་རྟེན་པའི་གི་མཛེས་ཆོས་ཙམ་དུ་ཏེ་ང་བཅས་ར་ཚོདམ་མ་ཐག་ཡ་ད་ཨ་ཙི་ཙི་ཏེ་རང་གི་གཅེས་ཤིང་ཕངས་པའི་གི་མི་འདི་ཤི་འབདཝ་ད་ལུ་ཏེ་རང་གི་ཁ་ཐུག་ལས་ཏེ་ད་བརྩེ་བ་དང་དག་སྣང་བཟུམ་ཅིག་མེད་པ། རང་གི་དཔེར་ན་ལུ་ཏེ་ད་རང་གི་ཕམ་འབད་རུང་སྤུན་ཆ་འབད་རུང་ཅིག་ཤི་མི་འདི་ལུ་སེམས་ཀྱིས་བཟོད་མ་ཚུགསཔ་ད་ལུ་ཨའི་ད་ཁོ་ད་རེས་ཟ་ཡི་ཐ་མ་ཨིན་ཟེར་ཟ་ནི་ཡོད་རུང་མེད་རུང་ཏེ་རང་གི་ཁ་ཐུག་ལས་སེམས་ཀྱི་ཚོར་སྣང་ཅིག་ཏེ་དེ་སྦེ་བྱུང་སྟེ་གི་འོང་མི་ཨིན། ཨ་ནི་འབདཝ་ད་ལུ་ཏེ་འཇིག་རྟེན་པའི་གི་མཛེས་ཆོས་ཙམ་འདི་ལུ་ཏེ་ཚོདམ་མ་ཐག་ལུ་ཕོརཔ་13་དེ་ཅིག་ཏེ་སྒྲིག་པ་ཅིག་བཏུབ་པས་གསུངས་མས། 13་ཙམ་གྱིས་ཆོག་པ་ལས་དེ་མེན་པར་ཕོར་པ་བཅུ་ཕྲག་མང་པོ་བཤམས་པ་ཟེར་ཕོརཔ་30 40་སྦེ་སྒྲིག། དེ་རྒྱུ་སྤུས་གཉིས་ཀ་ཡི་ཐད་ནས་ཟེར། འབད་མི་འབད་རུང་ཏེ་ཚོདམ་ཕོརཔ་གང་ག་གང་ག་སྦེ་བཟོ་ཡར་མ་ཚུད། ཨ་ནི་བཟུམ་དཀའ་ངལ་ལེ་ཤ་འདུག་ལགས། ཨ་ནི་འབདཝ་ད་ལུ་ཏེ་ད་རྒྱུ་སྤུས་དང་རྒྱུ་དང་བུང་གཉིས་ཀ་གི་ཐད་ནས་དཀའ་ངལ་ཆེ་ཞིང་ལྷ་དད་ཆེ། མི་ལ་ཡང་དེ་ཙམ་མི་འདོད་པས་གསུངས་མས། སྤྲོས་པ་འདི་ཁོ་ཧ་ཅང་གི་རྒྱས་དྲགས་ར་དྲགས་རུང་དེ་ལས་ཏེ་ང་བཅས་ར་རྒྱས་ར་རྒྱས་པའི་སྒང་ལས་ཏེ་ད་ཏེ་ཨ་ཤ་ཅིག་འདུག་པ། ཏེ་དེ་ནང་ལུ་ག་ཅི་ར་འབད་དེ་འབད་ས་ཅིག་རུང་མཚམས་ཚོད་རན་པ་རྒྱས་བསྡུས་རན་པ་མང་ཉུང་རན་པ་ཅིག་འབད་བ་ཅིན་ད་ཨ་ནི་ང་བཅས་ར་རབ་འདི་ཨ་ནི་མས། ཨ་ནི་འབདཝ་ད་ལུ་དྲག་ར་དྲག་ར་འབད་བ་ཅིན་དེ་ཚུ་ཡང་ལྷ་དད་ཆེ། མི་ལ་ཡང་དེ་ཙམ་མི་མཛེས་པས་གསུངས་མས། གནམ་མེད་ས་མེད་གདོང་ཁ་ལུ་ཕར་བཀྲམ་མི་ཕར་ཚུར་འགྱོ་ས་མེད་པས། ཏེ་མི་མཛེས་པ་འདུག། ཚེ་འདི་གསོན་པོའི་དུས་སུ་གང་དགའ་བ་དེ་གཤིན་པོའི་དུས་སུ་སྦྱིན་པ་སེམས་ན། སྔར་མི་གཅིག་གིས་ཚོད་མ་ཕོར་པ་བཅུ་ཕྲག་མང་པོ་ཟ་ནུས་སམ། ནུས་ན་ཆོག་སྟེ་མི་ནུས་ན་ད་ལྟའང་ཅི་ལ་དགོས་ཏེ་དོན་མེད་ཟེར། ད་ང་བཅས་ར་མི་གིས་སླབ་མས། ད་ཁོ་ད་རེས་ཟས་ཟ་ཡི་ཐ་མ་ཨིན། ད་ཁོ་ར་གསོན་པོ་སྦེ་སྡོད་པའི་སྐབས་ཁར་དགའ་མི་འདི་ད་རེས་ང་བཅས་ཀྱིས་བྱིན་དགོ་ཟེར། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་གདོང་ཁ་ལུ་ཕར་ང་བཅས་ཀྱིས་ཕོརཔ་ཁལ་30་སྦེ་བཀྲམ་མི་འདི་དགོས་པ་མེད་ཟེར་གསུངས་མས། མི་འདི་གསོན་པོ་སྦེ་སྡོད་པའི་སྐབས་ལུ་ཚོདམ་ཕོརཔ་ཁལ་30་སྦེ་ཟ་ཚུགས་མི་ག་ཏེ་འོང་། ད་འགྲན་བསྡུར་འབད་ད་རེས་ནངས་པ་ཨ་ནི་བཞེས་སྒོ་གི་འགྲན་བསྡུར་འབད་ཟ་ནི་འདུག་པ། ད་ཨ་ནི་སྦེ་ཟ་དམ་མ་ཤེས། ག་དེམ་ཅིག་ང་བཅས་ཀྱི་འབྲུག་པའི་ལུགས་སྲོལ་ལས་ལྷག་པར་དུ་ག་དེམ་ཅིག་ལུ་ཚོདམ་ཕོརཔ་དོ་ལས་ཡར་བརྒལ་ཟ་མི་ག་ཡང་མེད་ལགས། ཚོདམ་ཕོརཔ་དོ་ཟ་ད་པ་ཅིན་པ་ཝ་ཝ་ནེ་ཚུ་ཚོདམ་ཟ་དེ་ཟེར་སླབ་འོང་སྨོ་ཤིག། ད་རུང་རྒྱ་མི་གི་ལུགས་སྲོལ་ལས་འབད་བ་ཅིན་ཏེ་ལྟོ་བ་ཚོདམ་མངམ་སྦེ་ཟཝ་མས་ཨིན་མས། འདི་རང་སོ་སོའི་ཡུལ་ཕྱོགས་ཀྱི་ལུགས་སྲོལ་ཨིན་མས། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་ད་ཚེ་འདས་འདི་གསོན་པོ་སྦེ་སྡོད་པའི་གི་དུས་སུ་ཁོ་ར་དགའ་དགའ་མི་འདི་ཏེ་ཤིཝ་ཐབས་ད་ལུ་དེ་བྱིན་དགོ་ཟེར་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཧེ་མ་མི་མ་ཤི་བར་སྡོད་པའི་སྒང་ཁོ་ཚེ་ལས་འདས་པ་ཨིན་རུང་འདས་མ་ཨིན་རུང་ཁོ་གསོན་པོ་སྦེ་སྡོད་པའི་སྐབས་ལུ་ཚོདམ་ཕོརཔ་20་30་སྦེ་ཟ་ཚུགས་མི་ག་ཡོདཔ་ཟེར་མས་ཨིན་མས། ད་ཨ་ནི་འབདཝ་ད་ལུ་དེ་ལུ་དོན་དག་མིན་ནུག་ཟེར། ཡང་སྔར་སྲོལ་ལྟར་ན་བླ་འདས་གཉིས་ལ་ཕྱི་དྲོ་ཚོགས་འཁོར་གཏོང་སྲོལ་ཡོད་པ་དང་གཞན་འབྱོར་པ་ཅན་ཡོད་ཚད་ཀྱིས་ཚོགས་འཁོར་བྱེད་སྲོལ་མེད་པ། དཔེར་ན་སྔར་རྗེ་བླ་མའི་གཅེན་མོ་འཆི་མེད་སྒྲོལ་མ་ཟེར་བ་གྲོངས་དུས་ཉིན་མོ་བསྐང་བཤགས་སོགས་ཆོ་ག་རྒྱས་པ་འདོན་ཅིང་ཕྱི་དྲོ་སྨོན་ལམ་ཡོངས་རྫོགས་འདོན་པ་ལྟ་བུ་ཡིན་ཟེར། ད་དེ་ཕྱི་རུ་ཏེ་ཚོགས་འཁོར་བསྐོར་ཟེར་མི་ཅིག་བསྐོར་ནི་འདུག་པ། ཨ་ནི་དང་ཕུ་འབད་བ་ཅིན་ཐོབ་ཐང་ཨིན་མས་རོ། བླམ་འདྲཝ་གཤགས་སྡེཔ་འདྲཝ་གཤགས་པ་ཅིན་ད་ཨ་ནི་ཕྱི་རུ་ཚོགས་འཁོར། ལྷག་པར་དུ་བླམ་འདི་ཚུ་གཤགས་པའི་སྒང་ལས་རང་སོ་སོ་གི་སློབ་མ་འདི་ཚུ་སྡེ་ཚན་སྡེ་ཚན་སྦེ་བཟོ། ཏེ་ད་ང་བཅས་ར་ཚོགས་འཁོར་ཕུལ་བར་འགྱོ་ཡི་ཟེར་ནཱ་གཞོན་ཡ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་མདོ་སྡེ་ནང་དགོངས་པ་རྫོགས་པའི་སྐབས་ལུ་ཨ་ནི་སྦེ་འདུག་པ་སྨོ་ཤིག། མར་ལས་གོ་རིམ་སྒྲིག། ཧེ་མ་ལས་ཡར་ཐོ་རྐྱབ། ད་ཨ་ནི་གི་ཚེ་ཚོགས་འཁོར་ང་སྦྱིན་བདག་ང་འབད་ནི་ང་འབད་ནི་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་བླ་འདས་གཉིས་ལུ་ཕྱི་དྲོ་གི་ཚོགས་འཁོར་ཕྱི་རུ་ཕྱི་རུ་ཏེ་ཉི་མ་འདི་སྐུ་ཚེ་ག་ཨིན་མི་འདི་བཟུང་ཕྱི་རུ་ཕྱི་རུ་ད་རུང་མི་སེར་གྱི་ཚོགས་འཁོར་ཕུལ་ནི་འདུག་པ། ད་ཨ་ནི་ཏེ་ཡོད་པ་དང་ཟེར། ཏེ་གཞན་འབྱོར་པ་ཡོད་ཚད་ཀྱིས་ཏེ་ཚོགས་འཁོར་འབད་དེ་དོན་དག་མེད་ཟེར་མས། ཏེ་འབད་ནི་གི་ལུགས་སྲོལ་མེད་ཟེར། དང་ཕུ་འབད་བ་ཅིན་བྱེད་སྲོལ་མེད་ཟེར། དཔེ་བཞག་པ་ཅིན་ཧེ་མ་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་ཨ་ཞེམོ་ཏེ་འཆི་མེད་སྒྲོལམ་ཟེར་མི་ཅིག་བྱོན་བྱོནམ་འོང་ནི་མས་ལགས། ད་ཨ་ནི་བྱོན་མི་གི་སྐབས་ལུ་ཏེ་ད་རེས་ཁྲི་རབས་70་པ་ཡོད་དོ་མས་པ། ཏེ་སྨོ་ཤིག། ཏེ་ཉི་མ་བསྐང་བཤགས་ཆོ་ག་རྒྱས་པ་སྦེ་བཏང་། དེ་ལས་ཕྱི་རུ་སྨོན་ལམ་ཡོངས་རྫོགས་ཅིག་བཏང་སྦེ་ཨ་ནི་སྦེ་ཏེ་ང་བཅས་ཀྱི་གཡུས་ཁ་ལས་ཕར་འབད་བ་ཅིན་ཏེ་ཉི་མ་ཚེས་ག་ཨིན་མི་འདི་བཟུང་། ཏེ་ཕྱི་རུ་རུ་ཏེ་ལྟོ་ཟ་ཚརཝ་ཅིག་ཏེ་གཡུས་ཁ་གི་མི་འདི་ཚུ་ག་ཡང་ཐོན་འོང་ལགས། མ་ཎི་བགྱང་མ་འགྱོ་ཡི་ཟེར། ད་ཨ་ནཱ་ལུ་མཆོད་གནསཔ་འདི་གིས་ཡར་འགོ་བཀལ། ཏེ་མ་ཎི་བགྱང་། ཏེ་ཤི་མི་གི་དོན་དག་ལུ་ཏེ་དཀར་མེ་བརྒྱ་ཁ་སྐོར་ཅིག་ཕུལ། དེ་ལས་ཏེ་དེ་ནང་ལུ་མ་ཎི་གང་ལ་གང་འཚམ་ཅིག་བགྱང་། ཏེ་དེའི་མཇུག་ལས་ཏེ་སྨོན་ལམ་རྒྱས་བསྡུས་རིམ་པ་ཅིག་བཏང་སྦེ་ཨ་ནི་སྦེ་བཞག་པའི་ལུགས་སྲོལ་ཨ་ནི་སྦེ་ཡོད་ལགས། ཨ་ནི་འབདཝ་ད་ལུ་ད་ཕྱི་དྲོ་སྨོན་ལམ་ཡོངས་རྫོགས་འདོན་པ་ལྟ་བུ་ཡིན། གོ་ས་ལ་ཆེ་ཆུང་ཡོད་ཅིང་དགེ་རྩ་ལ་ཆེ་ཆུང་མེད་པ། དེ་ལྟར་ན་ཞི་ཁྲོའི་ཆོ་ག་བརྒྱ་རྩ་འདོན་པ་ཟེར། ད་ང་བཅས་ར་གོ་ས་ལུ་འདི་ཏེ་ད་སྡོད་ནང་འཁོད་ལུ་ཁོ་མཐོ་ཡི་ལོ་ང་དམའ་ཡི་ལོ་ཟེར་འདུག། ཨིན་རུང་ཤི་ཚརཝ་ད་གི་དགེ་རྩ་འདི་ལུ་ཆེ་ཆུང་མེད་གསུངས་མས། མི་སྦོམ་ཅིག་ཤི་བ་ཅིན་དགེ་རྩ་སྦོམ་སྦེ་བཏང་དགོ་མི་འདི་དང་ཆུང་ཀུ་ཅིག་ལྟ་བ་ཤི་བ་སྤྱང་ཀ་ཅིག་ཤི་བ་ཅིན་དགེ་རྩ་ཆུང་ཀུ་སྦེ་ཏེ་ད་བཞག་པ་གིས་མི་བཏུབ་ཟེར། གོ་ས་ལུ་ཆེ་ཆུང་ཡོད། དགེ་རྩ་ལུ་ཆེ་ཆུང་མེད་གསུངས་མས། དེ་འབདཝ་ལས་བརྟེན་ཏེ་དེ་ལྟར་ན་ཞི་ཁྲོའི་ཆོ་ག་བརྒྱ་རྩ་འདོན་པ་ཟེར། ང་བཅས་ར་ཏེ་ད་རུང་རྙིང་ལུགས་ལས་འབད་བ་ཅིན་གཏེར་སྟོན་ཀརྨ་ཀླུང་པའི་ལུགས་ཀྱི་ཞི་ཁྲོ་ཟེར་མི་འདི་གནམ་མེད་ས་མེད་གཤིན་པོ་གི་ཆོ་ག་བྱིན་རླབས་ཆེ་དྲགས་སྦེ་བརྩིཝ་ཨིན་པས་ལགས། ཞི་ཁྲོ་གི་ཆོ་ག་བརྒྱ་རྩ་སྦེ་བཏང་ནི། དེ་ལས་ང་བཅས་ར་མ་ཎི་དུང་སྒྲུབ་བཙུགས་ནི་འབད་ཚུགས་པ་ཅིན་ཨིན་མས། དེ་ལས་ལ་ལུ་ཅིག་གིས་རུང་སྨྱུང་གནས་དཀརཔོ་ཆ་བརྒྱད་ཟེར་བཙུགས་མི་འདུག་ལགས། གནམ་མེད་ས་མེད་ལེགས་ཤོམ་མས་ཨ་ནི་འདི་ཚུ། དེ་ལས་གསུང་རབ་ཀློག་པ་ཟེར་བཀའ་འགྱུར་ལྷག་ནི། ཏེ་ད་ཨ་ནི་སྦེ་འབད་ཏེ་ད་ལྷག་པར་དུ་ང་བཅས་ར་ཏེ་བླམ་ཆོསཔ་མཚན་ཉིད་དང་ལྡན་པ་ཅིག་ཞུ་བར་དོ་ཐོས་གྲོལ་འདི་ཏེ་མ་ཆད་པར་ཏེ་ཉི་མ་རེ་རེ་བཞིན་དུ་ཁོ་ཁོ་རའི་གི་ཐོབ་ཐང་འདུག་པ། ད་ཨ་ནི་འདི་ཚུ་ལྷག། དགེ་རྩ་རྒྱ་ཆེན་པོ་སྒྲུབ་པའི་མཆོག་གིས་བླ་དེའི་ཐོབ་ཐང་གང་ཡིན་ལ་རེ་བ་བྱེད་དོན་མི་འདུག་ཟེར། ཡར་རོགས་བླམ་དང་ཏེ་སྡེ་དཔོན་འདི་ཚུ་གིས་ག་འབདཝ་མས་ཟེར་མི་འདི་རོགས་ཡར་བླམ་དང་དཔོན་ཕྱི་རུ་ཚོགས་འཁོར་བསྐོར་དེས་ཟེར། རང་ཡང་ཏོག་ཏོ་ཨ་ཙི་ཙི་ཡོདཔ་ཅིག་ང་ཡང་ཕྱི་རུ་ཚོགས་འཁོར་བསྐོར་དགོ་ཟེར་དེ་སྦེ་འབད་དེ་ཁུངས་མེད་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ད་རང་གི་ཡིད་ལ་དྲན་པའི་གཏམ། ལྷག་བསམ་དག་པས་གང་སྨྲས་པ། གཞན་གྱི་སེམས་ལ་མ་ཕན་ན། རྣ་ཡི་ཚེར་མ་མ་གྱུར་ཅིག། ཅེས་ཀྱང་སྨྲས་སོ་ཟེར་ཨིན་མས། ད་ཨ་ནི་འབདཝ་ད་ལུ་ད་དེ་ད་ལྟོ་ཁྲི་རབས་70་པ་ཁྲི་ཐོག་ལུ་བཞུགས་ཏེ་དགུང་ལོ་25་ད་26་ཁོ་26་ལྷོདཔ་མས། ཁོང་གིས་ཧེ་མ་ཏེ་ད་སློབ་དཔོན་བཞི་པའི་གོ་གནས་ལུ་སྒྲ་སློབ་ཀྱི་གོ་གནས་ལུ་བཞུགསཔ་མས། རྡོར་སློབ་ཀྱི་གོ་གནས་ལུ་བཞུགསཔ་མས། དེ་ལས་བླམ་མཁན་པོ་ལོ་26་དེ་ཅིག་བཞུགས་པའི་གི་ཏེ་མཐོང་ཐོས་མྱོང་གསུམ་གྱི་ཁོ་ར་གིས་གཟིགས་གཟིགསཔ་ཕྱག་ལཱ་གནང་གནངམ་ཨ་ནི་འདི་ཚུ་གི་ཉམས་མྱོང་ཡོད་པ། ཨ་ནི་ཐུགས་ལུ་དྲན་ཏེ་ཨའོ་དེ་དེ་སྦེ་འབད་བ་ཅིན་མེན་མེན་སྨ་རེ། དེ་མི་བཏུབ་པས་སྨ་རེ། དེ་ལུ་ཁེ་ཕན་མིན་ནུག་སྨ་རེ། ཨ་ནི་སྦེ་འབད་བ་ཅིན་ཕན་པ་ལས་དེ་གནོད་པ་ཆེ་སྨ་རེ་ཟེར་མི་འདི་ཚུ་གསུངམ་ཨིན་པས་ལགས། ཨ་ནི་འབདཝ་ད་ལུ་རང་གི་ཡིད་ལ་དྲན་པའི་གཏམ། ལྷག་བསམ་དག་པས་གང་སྨྲས་པ་དེ། ཨ་ནི་སྦེ་འབད་བ་ཅིན་ཨིན་མས་སྨ་རེ། དེ་བདག་གཅེས་ཅིག་མིན་ནུག་སྨ་རེ། དེ་མི་བཏུབ་པས་སྨ་རེ་ཟེར་མི་འདི་ཐུགས་ལུ་ཡང་ནས་ཡང་དུ། ང་བཅས་རྒྱལ་སྲས་ཞི་བ་ལྷ་གིས་སྤྱོད་འཇུག་གསུངས་དོ་བཟུམ་མས་པ། རང་གི་ཡིད་ལ་གོམས་ཕྱིར་ངས་འདི་བརྩམས་ཟེར་གསུངས་དོ་བཟུམ་སྦེ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ཏེ་མཐོང་ཐོས་མྱོང་གསུམ་གྱི་སྒོ་ནས་གཏན་ལ་ཕབ་སྟེ་གི་བཞག་བཞགཔ་ཅིག་མས་པ་ཏེ། ཕར་ལས་ཨ་ནི་སྦེ་སླབ་དེས་ཟེར་དེ་གིས་སླབ་མི་འདི་ནཱ་བྲིས། ཚུར་ལས་ཨ་ནི་སྦེ་ཨིན་མས་ལོ་ཟེར་བ་ཅིན་ནཱ་བྲིས་བྲིསཔ་མེན་མས་ལགས། ཁོ་རའི་གི་སྐུ་ཚེ་འདི་ནང་ལུ་ཁོ་ར་གིས་ཕྱག་ལཱ་མཛད་དེ་གི་སྦེ་ག་དེ་སྦེ་བྱུང་འདུག་ག། མི་སེར་ལུ་སྟབས་བདེ་ཏོག་ག་དེ་སྦེ་ཐོན་འདུག་ལོ། ང་བཅས་ནཱ་དུར་ཁྲོད་ལུ་འགྱུར་བ་ག་དེ་སྦེ་འདུག་ག། དེ་གིས་གཤིན་པོ་ལུ་ཕན་པ་ག་དེ་སྦེ་འདུག། གནོད་པ་ག་དེ་སྦེ་འདུག། རྩ་བ་ལུ་ཕན་གནོད་ག་དེ་སྦེ་འདུག་ཟེར་མི་འདི་ཚུ་ལེགས་ཤོམ་སྦེ་ཏེ་ཞིབ་ཞིབ་སྦེ་ཏེ་དེ་ཚུ་བརྟག་ཞིབ་དཔྱད་དཔྱད་ཀྱིས་སྦེ་རིམ་པ་བཞིན་དུ་ཐུགས་བརྟག་མཛད་དེ་གིས་སྦེ་ཐུགས་ཀྱི་བརྟག་ཞིབ་དཔྱད་དེ་གནང་གནངམ་མས་ལགས། ཨ་ནི་འབདཝ་ད་རང་གི་ཡིད་ལ་དྲན་པའི་གཏམ། ལྷག་བསམ་དག་པས་གང་མེད་དེ་ན་གསུང་མི་འདི། ང་བཅས་ར་མི་སེར་གྱི་ཁེ་ཕན་ལུ་ད་ཆོས་དང་མཐུན་པ་སྦེ་གཤིན་པོ་འདི་ལུ་ཡང་ཕན་རྩ་བ་འདི་ལུ་ཡང་ཕན་པས། ཨ་ནི་སྦེ་གསུང་མི་ཨིན་གསུངམ་མས། ཨིན་མས། ལྷག་བསམ་དག་པས་གང་མེད་པ་ཟེར། དེ་གནམ་མེད་ས་མེད་ཀྱི་ད་གཞན་གྱིས་འབད་མི་འདི་ལུ་ཏེ་ཐུགས་མ་རངས་པ། དེ་ལས་ག་ཅི་ཐུགས་མི་རངས་པ་ཏེ་རུང་ཁྲི་རབས་70པ་ཁོ་ལུ་གནོད་པ་ག་ནི་ཡང་མེད་སྨོ། ང་བཅས་ར་གནམ་མེད་ས་མེད་ཀྱི་གསོལ་རས་འབད་དུར་ཁྲོད་ལུ་དེ་སྦེ་ཡར་འགྱོ་ས་ཅིག་རུང་ར་ཁོང་གི་སྐུ་ཚེ་ལུ་བར་ཆད་མི་བྱུང་། ཨིན་མས། མཛད་པ་འཕྲིན་ལས་ལུ་མི་གནོད། ཨིན་རུང་ཝའི་དེ་སྦེ་མེན་སྨ་རེ་ཟེར། ང་བཅས་ར་མི་ལུ་གོ་བ་བརྡ་སྤྲོད་གནངམ་ཨིན་པས། ཨ་ནི་འབདཝ་ད་ལུ་ཏེ་ལྷག་བསམ་དག་པས་གང་མེད་པ། གཞན་གྱི་སེམས་ལ་མ་ཕན་ནའང་གསུངམ་མས། ད་དེ་ནཱ་ལས་ཁྲི་རབས་70པ་གིས་གསུངས་བཞག་མི་འདི་ཏེ་ད་ཉན་མི་འདི་ཚུ་གི་སེམས་ལུ་མ་ཕན་ཏེ་འབད་དེ་འབད་ས་ཅིག་རུང་རྣ་ཡི་ཚེར་མ་མ་གྱུར་ཅིག་ཟེར། ཁོ་གིས་ཏེ་ཨ་ནི་བཟུམ་གསུངས་འདི་ཏེ་ཨ་ནི་སྦེ་ཨིན་མས་ཟེར། དེ་བཟུམ་ཟེར་ཏེ་དེ་སྦེ་ག་ལས་འོང་མས་ཟེར་ཨ་ནི་བཟུམ་མ་འབད་ཟེར། འབད་མ་བཅུག་ཟེར་གྱི་ད་ཐུགས་སྨོན་བཟུམ་ཅིག་སྦེ་གནངམ་ཨིན་པས། ཅེས་ཀྱང་སྨྲས་སོ་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ནཱ་ལས་མར་ཏེ་སྡེ་ཚན་སོ་སོ་ཅིག་མེན་པར་ད་ནཱ་ལས་མར་ཁོ་ར་ཏེ་དགོངས་པ་རྫོགས་པའི་གི་སྐབས་ཀྱི་ཏེ་ད་ལམ་ལུགས་འདི་ཚུ་ཏེ་ད་ཅིག་གསུང་ནི་ཨིན་མས། ཏེ་ད་ལྟོ་དེ་ཡན་ཆད་ཀྱི་ཏེ་ང་བཅས་ར་མི་སྡེ་སྤྱིར་བཏང་གི་འགྲོ་སྟངས་ད་རེས་ནངས་པ་ག་དེ་སྦེ་འདུག། དང་ཕུ་གི་དུས་ནང་ལུ་ག་དེ་སྦེ་འདུག་ནུག་ཟེར། དེ་ལས་འགྱུར་བ་འོང་སྟེ་གིས་ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ག་དེམ་ཅིག་ཁར་ལྷོད་ཟེར། ད་ཡུདཔ་ཅིག་ལས་ཏེ་དེ་ལས་ཏེ་ལ་ལུ་ཅིག་ཕར་ལས་ཚུར་འབག་འོངམ་ད་ཏེ་ཡར་མགུ་ཏོ་གུ་གི་ཨ་ནི་བཞེས་སྒོ་འདི་ཚུ་མེདཔ་ད་ལུ་དེ་ལས་མར་ལས་ཏེ་ཉོ། ཏེ་མ་པ་ཚོང་རྐྱབ་མི་མི་རེ་རེ་གཉིས་ལུ་འདི་ཕན་མས། ཐང་ལ་སྦེ་ཏེ་ཚོང་ཨིན་མས། མི་སེར་ཡར་རྒྱས་བཏང་། དེ་འབདཝ་ད་ལུ་ཀུན་ལུ་གནོདཔ་འདྲཝ་ཅིག་འབད་བ་ཅིན་སྒེར་ཕན་ཐོགས་གཅིག་དང་གཉིས་ལུ་ཕན་མི་འདི་གིས་ཏེ་དེ་བཀག་དགོ་ལགས། ད་ག་དེམ་ཅིག་སྦེ་ཀུན་ལུ་ཕན་གཅིག་དང་གཉིས་ལུ་གནོད་པ་ཅིན་ཏེ་ཨ་ནི་ཕན་མི་འདི་ར་འབད་དགོ། ཏེ་ད་ལྟོ་ནཱ་གི་འདི་ཨ་ནི་དུར་ཁྲོད་ཀྱི་ལམ་ལུགས་སྲོལ་འདི་ཏེ་ཧེ་མ་ཧེ་མ་ར་ག་དེ་སྦེ་སྡོད་ནུག་ཟེར་བ་ཅིན་ཏེ་ཁྲི་རབས་70པ་མ་བྱོན་གྱི་ནང་འཁོད་ལུ་ཏེ་ང་བཅས་ར་དུར་ཁྲོད་ལུ་རུང་ཆང་རྒྱབ་དྲང་དགོ། གསོལ་དྲང་དགོ། གསོལ་ཇ་དྲང་དགོ། ཏེ་བླ་མའི་གི་ཕུད་ཆ་འདི་ཚུ་ཕུལ་དགོ་ལགས། ད་ཨ་ནི་གིས་ཏེ་མི་སེར་ཉམ་ཆུང་སྤྱིར་བཏང་གིས་འབད་མི་ཚུགས་པས་ཟེར། ཏེ་གཞན་གྱིས་ཏེ་གཞུང་གི་ཁ་ཐུག་ལས་ཏེ་རུང་ཨ་ནི་ཤེསཔ་མཐོངམ་ཡོན་ཏན་ཡོད་མི་འདི་ཚུ་གིས་ཏེ་ད་སྐྱབས་རྗེ་ལུ་སྙན་སེང་ཕབ། སྐྱབས་རྗེ་ཁོ་ར་གིས་དེ་གི་འདི་ཚུ་ལེགས་ཤོམ་སྦེ་གཟིགས་འབད་ཞིནམ་ལས་ཏེ་ང་བཅས་ཀྱི་གྲྭ་ཚང་ཆོས་ཕྱོགས་ཀྱི་ཁ་ཐུག་ལས་མི་སེར་ལུ་ཡོད་ན་མེད་ན་རྒྱབ་སྐྱོར་འབད་ནི་གི་དུས་ཚོད་ཅིག་ད་ཨ་ནཱ་ལུ་ཨིན་མས་ཟེར། ཐུགས་རྗེ་གནང་ཞིནམ་ལས་དེ་ལས་ཕར་དུར་ཁྲོད་ལུ་བླམ་མཁནམ་ཁོ་ར་བྱོན་རུང་སློབ་དཔོན་བཞི་ཞུ་རུང་སློབ་དཔོན་ལྷན་རྒྱས་ལྔ་ཞུ་རུང་བླམ་ཞུ་རུང་ག་ཞུ་རུང་དེ་ལུ་ཡང་ཕུད་ཆ་ཤེས་ཀྱི་ཅིག་ར་ཕུལ་མི་དགོ་ཟེར། ཆོསཔ་འདི་ཚུ་ཡང་ང་བཅས་ར་སྤྱིར་བཏང་གི་ཏེ་ད་དང་ཕུ་འབད་བ་ཅིན་ད་རེས་གྲྭ་ཚང་དམངས་ཞུ་ཡི་ལོ། ད་རེས་འགོ་ཞུ་ཡི་ལོ། བྱོན་མི་ཡུན་རིང་རྣམས་ཨིན་ལོ། ད་རེས་ཞལ་གྲངས་ཨ་ནེམ་ཅིག་ལང་ཟེར་རང་གིས་ཞུ་དགོ་ལགས། རང་གི་འབྱོར་པ་དང་བསྟུན་ཏེ། དེ་ཚུ་ཡང་ག་ནི་ཡང་མེད་པས། ད་ཆ་མཉམ་ར་ལྟ་བུ་ན་བུ་ཕར་ཏེ་རུང་མར་ཧེ་ཇོ་ལུ་ཏེ་ད་དེ་གི་མི་འཁྲུགས་པའི་ལྷ་ཁང་ཟེར་མི་ནང་སྡེ་ཚན་ཅིག་བཙུགས། ཏེ་དེ་ཚུ་རུང་ཏེ་གྲབ་ཟེར་མི་ཞེམ་ཟེར་མི་སྨོ། ཞལ་གྲངས་ཨིན་ན་ལུ་ཏེ་རུང་གསུང་ཆོས་གནང་མི་ཏེ་ད་དུ་རུ་རུ་སྦེ་30་40ཅིག་ཨ་རྟག་ར་བྱུང་ལགས། ད་ཨ་ནི་སྦེ་ཏེ་དེ་ནང་ལུ་རུང་དབང་བསྐུར་འབད་མི་མི་ཐོབ་པའི་གི་དཀའ་ངལ་སེལ་ནི་གི་ཆེད་དུ་ལུ་ཏེ་དགེ་ཚོགས་སློབ་དཔོན་ཟེར་སོ་སོ་སྦེ་བསྐོས། ཏེ་ཐབས་ཐོབ་མེན་པར་རུང་ཆོས་ཉམས་ལེན་ལེགས་ཤོམ་སྦེ་གནང་གནངམ། དེ་ལས་ཏེ་ང་བཅས་ར་ཕར་གཤིན་པོ་ལུ་ཕན་ཐོགས་མི་ཙང་ཙ་ར་ཏེ་སྐྱབས་རྗེ་རིན་པོ་ཆེ་ཁོ་ར་གིས་ཐུགས་བབས་གཟིགས་ཏེ་གི་སྦེ་དཔེ་བཞག་པ་ཅིན་ཏེ་ད་ལྟོ་ང་བཅས་ནཱ་ཐིམ་ཕུག་ལུ་དགེ་ཚོགས་སློབ་དཔོན་དང་པ་སློབ་དཔོན་ཀུན་བཟང་དབང་འདུས་ཨིན་ལགས། ཁོང་བཟུམ་ཅིག་འབད་རུང་གནམ་མེད་ས་མེད་ཀྱི་སྒྲུབ་པ་ཉམས་ལེན་ལེགས་ཤོམ་གནང་། ཏེ་སྒྲུབ་སྡེ་གི་སློབ་དཔོན་སྦེ་ལོ་མང་རབས་ཅིག་བཞུགས། བླ་མ་དམ་པའི་གི་ཞབས་ས་ལས་གདམས་ངག་མང་ཉུང་ཅིག་ཞུ། སྐུ་མཚམས་མང་ཉུང་ཅིག་བཅད་བཅདཔ་ཐུགས་ལྷག་བསམ་འབད་ས་ཅིག་རུང་ཏེ་ཀུན་ལུ་ཆགས་སྡང་ཕྱོགས་རིས་མེད་པར་ཏེ་གྲབས་ཞེན་མེད་པར་བཏང་སྙོམས་སྦེ་མཛད་མི་ཅིག་ཁོང་གིས། དེ་གི་ཤུལ་ཤུལ་ད་ཏེ་ད་དེ་ནང་གི་འདྲེན་པ་འདི་ཏེ་ལེགས་ཤོམ་ཅིག་ར་དགོ་པས་ཟེར་ཏེ་འབད་ཞིནམ་ལས་ཏེ་རུང་ང་བཅས་ར་ཏེ་སྐྱབས་རྗེ་རྗེ་ཡེ་ཤེས་སེང་གེ་གི་ཡང་སྲིད་ཏེ་སྤྲུལ་སྐུ་རྣམ་རྒྱལ་སྨོ་ལགས། ཏེ་ཁོང་ཡང་རུང་ཏེ་ཧེ་མ་ཕྱག་དཔེ་འདི་ཚུ་གཟིགས། དེ་ལས་ཐུགས་དམ་འདི་ཚུ་མ་བཏུབ་བཏུབ་སྦེ་གནང་། སྒྲུབ་སྡེ་གི་སློབ་དཔོན་སྦེ་ལོ་མང་རབས་ཅིག་བཞུགས་ཏེ་གི་སྦེ་ཏེ་ད་ག་ཅི་གི་ཐད་ལས་འབད་ས་ཅིག་རུང་ཐུགས་འབད་ས་ཅིག་རུང་གནམ་མེད་ས་མེད་དྲང་པོ་ལྷག་བསམ་ད་ཨ་ནི་སྦེ་ཡོད་མི་བསྐོས་ཏེ་གནང་ཡི། ད་ཁོང་ཡོན་ཏན་སློབ་དཔོན་གྱི་གོ་གནས་ལས་བྱོན་ཚུན་ལས་ཏེ་ད་རེས་བྱོན་མི་གི་ཏེ་ད་བཟུམ་ཅིག་འབད་དེ་འབད་ས་ཅིག་རུང་གནམ་མེད་ས་མེད་ཀྱི་མཚམས་སྒྲུབ་པ་ཉམས་ལེན་འདི་ཚུ་ལེགས་ཤོམ་སྦེ་གནང་གནངམ་ལགས། བླ་མ་གནམ་མེད་ས་མེད་ཀྱི་ཐུགས་ཉམ་ཆུང་བྱང་ཆུབ་ཀྱི་སེམས་དང་ལྡན་པ་ཨ་ནི་སྦེ་བསྐོས་གནང་མི་འདི་ཚུ་མི་སེར་གྱི་ཁེ་ཕན་གཤིན་པོ་གི་ཁེ་ཕན་ལུ་བལྟ་སྟེ་ཨིན། དེ་དང་ཅོག་ར་འཐདཔ་སྦེ་ང་བཅས་ཕར་སྤུ་ན་ཁ་གི་དགེ་ཚོགས་སློབ་དཔོན་ཏེ་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ད་ད་ག་ནང་ལས་སློབ་དཔོན་ཀུན་དགའ་ཏེ་ལོ་མང་རབས་ཅིག་ཧེ་མ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་དེ་ལས་རྗེ་དགེ་འདུན་རིན་ཆེན་ཨ་ནི་འདི་ཚུ་གི་ཕྱག་ཞུ་ཕྱག་དཔེ་འདི་ཚུ་གཟིགས། ཡར་གྲོ་ལུང་དང་རྫོང་ཁ་ཨ་ནི་འདི་ཚུ་ནང་ལུ་སྒྲུབ་པ་མང་རབས་ཅིག་ལོ་མང་རབས་ཅིག་གནང་། ཏེ་ཡར་ལས་མར་སྦེ་མར་རྫོང་ནང་ལུ་གཟུགས་མེད་སློབ་དཔོན་སྦེ་བྱོན། ཏེ་མར་རུང་ཏེ་ད་ལྟོ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཏེ་བདེ་མཆོག་གླུ་ལེན་གྱི་དཀྱིལ་འཁོར་བཞེངས་མི་གི་ད་ཨ་ནི་འདི་ཚུ་ནང་ལུ་ཕྱག་ལཱ་གནང་། ད་ལྟོ་ནཱ་ཧེ་ཇོ་ལུ་ཡོད་པའི་གི་ཏེ་མི་འཁྲུགས་པའི་ལྷ་ཁང་འདི་ཚུ་ཡང་ཏེ་ ཕྱག་ལཱ་གནང་འགོ་འདྲེན་འཐབ་མི་ག་ཡང་ཁོ་ཨིན་ལགས། སྐྱབས་རྗེ་རིན་པོ་ཆེ་གི་བཀའ་གནང་། ཏེ་ཁོ་ཨིན་རུང་ཐུགས་གནམ་མེད་ས་མེད་ཀྱི་ཉམ་ཆུང་། ཏེ་ད་བསྟན་པ་ལུ་ལྷག་བསམ་ད་ཨ་ནི་སྦེ་མི་སེར་ལུ་ཕན་ཐོགས་ཟེར། ཏེ་སྐྱབས་རྗེ་རིན་པོ་ཆེ་གི་ཞབས་ལས་ཏེ་དགོངས་བཞེས་དེ་སྦེ་གནང་སྟེ་གི་སྦེ་ད་ལྟོ་སྤུ་ན་ཁ་གི་དགེ་ཚུལ་ལུ་སྦེ་བཞུགས་ཡི་ལགས། ད་ཨ་ནི་འདི་ཚུ་རུང་འོས་ཤིང་བབ་པ། ཏེ་ཐབས་ཐོབ་ཅིག་འབད་བ་ཅིན་སྐྱབས་རྗེ་རིན་པོ་ཆེ་གིས་ར་མི་བཀལ་བ་ཏེ་ང་བཅས་མི་སེར་གྱི་དོན་དག་ཨིན་མས་སྨོ་ལགས། ཨ་ནི་ཅིག་གིས་བཏུབ་པས་ཏིག་ཏིག་མས་ཟེར་མི་འབད་ལགས། མི་མཛད་ལགས། ད་ཨ་ནི་གང་ཅི་ར་ག་གིས་མཁྱེན་དགོ། ཏེ་རོགས་ལ་ལུ་ཅིག་དུས་ཚོད་ཀྱིས་མ་ཁོམ་ཅིག་ར་དེ་ལས་སྦྱིན་བདག་གིས་དེ་ལས་ཏེ་བཞུགས་མ་ཏེ་ད་དེ་ཏེ་ད་དབང་བསྐུར་འབད་མི་གི་བླམ་ཁག་མོ་ཟེར་ཡི། ཁོ་ཨ་ནི་ཐོབ་ཆེ་ནུག་སྨ་རེ་ཟེར། ད་རེས་ཨ་ནི་ཨིན་མས་ལོ་ཟེར་མི་གི་གཏམ་སྙན་གྲགས་འདི་འདུག་པ། ད་ཨ་ནི་སྦེ་བཀལ་བ་ཅིན་ཏེ་དགེ་ཚུལ་ལུ་སྦེ་ཟེར་སོ་སོ་བཀལ་མི་དགོ་པས། རོགས་ག་ཏེ་བྱོན་ནི་མེད། མི་ནང་ལུ་བཞུགས་དགོ། ཨ་ནི་སྦེ་འབད། ཏེ་ད་ཡུདཔ་ཅིག་ཡར་མར་ཨིན་ཟེར་བ་ཅིན་ཏེ་ང་བཅས་ར་ད་རུང་མར་བཞུགས་མི་གི་དགེ་ཚུལ་ལུ་སྦེ་ཚུ་བྱང་ཆུབ་ཀྱི་སེམས་ཏེ་ཐུགས་ལུ་ཏེ་ད་དེ་བཟུམ་མའི་གི་ཏེ་ད་རྣམ་རྟོག་མེད་པ་སྨོ། ཏེ་ཡོད་མི་ཅིག་འབད་བ་ཅིན་ལགས། ཏེ་དབང་བསྐུར་མཛད་པར་བྱོན་མི་བཏུབ་ནི་མས་ལགས། ལ་ལུ་ཅིག་དགེ་ཚུལ་ལུ་སྦེ་མི་དགོ་ཟེར་ཏེ་ང་བཅས་ལུ་སྦེ་ཨ་ནི་ཞུ་ནི་ཟེར་བླ་མ་ཨ་ནི་ཞུ་ནི་ཟེར་ད་ཨ་ནི་བཟུམ་སྦེ་འབད་འབད་ག་ལས་ཏེ་དེ་ནང་ལུ་ག་ཞུ་རུང་གོ་ཞུ་རུང་ད་ཅི་ཡང་གུ་ལས་གསུངས་དོ་བཟུམ་སྦེ་ཨིན། ཏེ་དེ་གཤིན་པོ་ལུ་ག་གིས་འདྲེན་ཚུགས་མི་ན་གུ་གིས་འདྲེན་ཚུགས་མི་ན་མི་ཤེས་ལགས། ཧེ་མ་ཡང་ཆོས་རྗེ་འབྲུག་པ་ཀུན་ལེགས་ཀྱི་རྣམ་ཐར་ནང་ལུ་ཏེ་ད་ཀརྨ་པ་གི་ཕྱག་ཞུ་སྟེ་བྱོན་མི་གི་ལོ་རྒྱུས་ཡོད་སྨོ་ཤིག་ལགས། ཨ་ནི་སྦེ་འབདཝ་ད་ལུ་ད་དེ་ཚུ་གི་ལོ་རྒྱུས་སོ་སོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་མི་བླམ་ཅིག་ཐུགས་དམ་སྒྲུབ་མ་མི་ལེ་ཤ་ཡོད། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ལུ་ཡང་ང་བཅས་ར་མི་སེར་སྤྱིར་བཏང་གི་ཁ་ཐུག་ལས་ཏེ་ད་གཏམ་སྙན་གྲགས་འདི་གུ་བཀལ་ནི་གི་དུས་ཚོད་འདི་མེན་ཟེར། མི་ཤི་བའི་སྐབས་སུ་ལུ་དགེ་བ་དགེ་རྩ་འདི་གཙོ་བོ་བཏོན་ཏེ་གི་གཤིན་པོ་འདི་ལུ་ག་ཅི་ཕན་ཐོགས་ག་ག་ཅི་རྒྱུ་ཆེ་ག། རང་གི་ཕམ་འབད་བ་ཅིན་ཕམ་འདི་འཁོར་བ་དང་ངན་སོང་གི་སྡུག་བསྔལ་ལས་གྲོལ་ནི་གི་ཐབས་འདི་ག་ཅི་ཟབ་ག་ཟེར་མི་འདི་གུ་ཏེ་ད་གཙོ་བོ་བཏོན། ང་བཅས་ར་འགོ་འདྲེན་འཐབ་བྱེད་མི་གི་བླམ་ཆོསཔ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ལགས། ཕྲང་ཕྲང་གཏམ་སྙན་གྲགས་ཀྱི་ལོ་རྒྱུས་འདི་མ་སླབ་པར། ལྕགས་འདི་ཨ་ནི་སྦེ་རྐྱབ་དགོ། ག་རི་ཨ་ནེམ་ཅིག་དགོ། ཨ་ནི་སྦེ་ཟེར་མེན་པར་ཞིནམ་ད་ཝའི་ཨ་ནི་སྦེ་འབད་སྨ་རེ་ཟེར། ཨ་ནཱ་ལུ་སྨོན་ལམ་ཨ་ནི་སྦེ་བཏང་སྨ་རེ་ཟེར། ཨ་ནཱ་ཨ་ནི་སྦེ་འབད་ཤིག་ཟེར། ཨ་ནཱ་ལུ་བསྔོ་བ་ཕུལ་ཤིག་ཟེར། ཨ་ནི་སྦེ་ཏེ་ཕར་ཏེ་མི་དེ་ཕར་མི་གི་འབྱོར་པ་དང་བསྟུན་སྦྱིན་བདག་དེ་གིས་འབད་ཚུགས་མི་ཚུགས་བལྟ་ཞིནམ་སྦེ་ཏེ་འབད་བ་ཅིན་ཏེ་ད་ང་བཅས་ར་བདག་གཞན་གཉིས་ཕན་ཟེར། ཏེ་ད་ཨ་ནི་སྦེ་འབྱུང་ཟེར་ཏེ་ད་སྐྱབས་རྗེ་རིན་པོ་ཆེ་གིས་ཏེ་སྤྱིར་བཏང་གི་དེ་ནང་ལུ་ག་ཡང་ཐུབ་པའི་གསུང་བཞག་ནུག་ལགས། ད་ཨ་ནེམ་ཅིག་ཏེ་ང་བཅས་ར་ཁག་ཆེ་ནི་འདི་གིས་སྦེ་ཏེ་ལོག་ཅི་ར་ཏེ་རྩལ་དུ་བཏོན་ཏེ་གི་ཞུ་དོ་ཟེར་ཞུ་ནི།